དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ་ཟེར། ད་ང་ཀུན་མཁྱེན་རིན་པོ་ཆེ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་རིམ་པ་བཞིན་དུ་བཤད་པའི་གི་ནང་གསེས་ཏེ་འབྲུག་པ་བཀའ་བརྒྱུད་ཀྱི་སྐོར། དེ་ནང་ལུ་ཡང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་བརྒྱུད་པའི་གི་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ཏེ་ཡོད་པའི་གི་ནང་ལས་ད་ད་ལྟོ་གདན་རབས་ནོར་བུའི་གི་ཕྲེང་བ་མཐར་ཆགས་སུ་བཤད་པའི་གི་ནང་གསེས་ད་རྗེ་ངག་དབང་ཆོས་ཀྱི་རྒྱལ་པོ་ལུ་དེ་ལས་སྲས་གདུང་འཛིན་གཉིས། ཆེ་བ་ངག་དབང་གྲགས་པ་དང་ཆུང་བ་ངག་གི་དབང་ཕྱུག་རྣམ་པ་གཉིས་ཡོད་པའི་གི་ནང་ལས་ད་གདུང་འཛིན་ངག་དབང་གྲགས་པའི་གི་སྐོར་ནང་ལས་མར་བཤད་པའི་གི་སྐབས་ཨིན་ལགས། ད་ཨ་ནི་འབདཝ་ད་ལུ་ད་གདུང་འཛིན་ངག་དབང་གྲགས་པ་གི་ཏེ་རྣམ་ཐར་འདི་མཐར་ཆགས་སུ་མར་བཤད་པའི་གི་ནང་གསེས་ད་ཁོང་ར་ཡབ་ཀྱི་ཏེ་ཞབས་ས་ལས་བཀའ་ཆོས་ཐམས་ཅད་ཏེ་ཡབ་ག་བྱོན་ས་ལུ་བྱོན་ཏེ་གི་གསན། དེ་ལས་ལྷག་པར་དུ་དེ་ལས་འགྲོ་བའི་མགོན་པོ་བསོད་ནམས་དབང་པོ་ཟེར་མི་འདི་ད་སློབ་དཔོན་མཁས་གྲུབ་གཉིས་ལྡན་གྱི་ལྟ་བུ་ན་བུ་དེ་ལས་ཏེ་གདུང་འཛིན་ཁོ་ར་ག་བྱོན་ས་ལུ་ཕྱག་ཞུ་བྱོན་ཏེ་གི་སྦེ་དེ་ལས་ཏེ་ཉི་མ་ཉི་མ་ཏེ་ཡབ་ཀྱི་ཞབས་ས་ལས་བཀའ་ཆོས་འདི་ཚུ་གསན། ཏེ་དྲོ་པ་ཕྱི་རུ་ད་ཨ་ནི་སློབ་དཔོན་འདི་གི་བསོད་ནམས་དབང་པོ་ཟེར་མི་འདི་གི་ཞབས་ས་ལས་ཏེ་གསན་སྦྱོང་གི་འཕྲོ་འདི་ཚུ་ལྟ་བུ་ན་བུ་གནང་སྟེ་གི་སྦེ་ཏེ་ང་བཅས་ར་གི་གསང་སྔགས་ཀྱི་ཕྱག་ལེན་ཏེ་སྒྲུབ་ཐབས་དཀྱིལ་ཆོག་འདི་ཚུ་གི་ཕྱག་ལེན་གདངས་དབྱངས་ཆོས་སྐྱོང་གི་གདངས་དབྱངས་ལ་སོགས་པ་དེ་དག་ཐམས་ཅད་ཀྱང་ཞག་དང་ཞོར་ལས་ཏེ་སྔ་དགོང་རྣམས་སུ་ལུ་ལྟ་བུ་ན་བུ་ཏེ་དེ་སྦེ་མཛད་པའི་ཨིན་ཟེར་མས་པ། ད་ཨ་ནེམ་ཅིག་གི་ནང་འཁོད་ནང་ལུ་དེ་ལས་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཞལ་ལས་ཏེ་ག་དེ་སྦེ་བཀའ་གནང་ནུག་ཟེར་བ་ཅིན་ད་ད་རེས་ཡར་གདན་ས་ར་ལུང་ལུ་དེ་ལས་ཁོང་གདུང་འཛིན་ད་སྐུ་མཆེད་གཉིས་ཡོདཔ་སྨོ་ལགས། ཆེ་བ་ངག་དབང་གྲགས་པ་དང་དེ་ལས་ཆུང་བ་ཡོངས་འཛིན་ངག་གི་དབང་ཕྱུག་རྣམ་པ་གཉིས་འདི་དེ་ལས་ད་ཁྲི་འདོན་འབད་དགོ་པས་ཟེར་གཉིས་ཆ་ར་སྟབས་གཅིག་སྦེ། ད་ཨ་ནི་ཁྲི་འདོན་འབད་ནི་གི་དགོངས་པ་ཏེ་ཐུགས་བཞེད་གནང་སྦེ་སྦེ་དེ་ལས་ཏེ་ཨ་ནི་སྦེ་འབད་ཞིནམ་ལས་ཏེ་ད་ཟླཝ་འབད་བ་ཅིན་གནམ་ལོ་འབད་བ་ཅིན་ལྕགས་སྦྲུལ་ཨིན་མས། ཏེ་ཟླཝ་འབད་བ་ཅིན་ཟླཝ་བཞི་པའི་གི་ནང་ལུ་དེ་ལས་ཏེ་ཡར་ལས་མར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཆོས་བརྒྱུད་སུ་གཏོགས་པའི་གི་ཏེ་དེ་ཚུ་ལུ་དང་པ་ར་ཏེ་ང་བཅས་འབད་བ་ཅིན་ད་རེས་ནངས་པ་བཟུམ་ཅིག་འབད་བ་ཅིན་ཁྱབ་བསྒྲགས་བཏང་དགོ་པས་པ། ད་ཨ་ནི་ཏེ་ད་ཀོང་པོ་ཡན་ཆད་ཏེ་དེ་ལས་ཡར་རིམ་པ་བཞིན་དུ་ང་བཅས་ནཱ་ལྷོ་མོན་ད་ག་ཏེ་གུ་ཏེ་ལས་ཕར་ཙ་རི་དྭགས་ཀོང་ད་ཨ་ནི་འདི་ཚུ་ནང་ཕར་ཡོད་པའི་ད་ཡར་དབུས་གཙང་ཏེ་ད་དབུ་ཆེ་བུ་སློབ་འབྲུག་པའི་གི་ཆོས་བརྒྱུད་འཛིན་པ་བླ་ཆེན་དཔོན་ད་ཨ་ནི་འདི་ཚུ་ཆ་མཉམ་ར་ཡོདཔ་ཅིག་དེ་ལས་ཟླཝ་ལྔ་པའི་གི་དེ་ལས་28དེ་ཅིག་ཁར་ཡར་འཛོམས་ཚུགས་པས། ཏེ་མ་པ་གཙོ་བོ་ངོ་མ་འདི་ཟླཝ་དྲུག་པའི་ནང་ལུ་དེ་ལས་ཏེ་ག་ཅི་ལོ་ཨ་ནི་ཁོང་གི་ཁྲི་འདོན་འདི་འབད་ནི་གི་ཏེ་རྩིས་གནང་གནངམ་ཨིན་པས་པ་ལགས། ད་ཨ་ནི་སྦེ་གནངམ་ད་ལུ་དེ་ལས་ཏེ་དེའི་སྐབས་སུ་ལུ་ཡར་བོད་ལུ་ཡང་ད་རེས་ཨ་ནི་འབྲུམ་ནད་ཟེར་མི་ཅིག་དང་ཕུ་ཁྲིག་ཁྲི་ར་ཨ་ནེམ་ཅིག་ཐོན་ནི་འདུག་པ། ད་ཨ་ནི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་འབྲུམ་ནད་ཕོ་རྒྱལ་ཟེར་མི་ཅིག་ཐོན་ཏེ་གི་སྦེ་ད་ཉེན་ཁ་ད་ན་ཧིང་གཞེས་ནིང་ང་བཅས་ར་ནཱ་ནད་ཡམས་ཏེ་ད་ཏོག་དབྱིབས་19ཟེར་མི་འདི་ཀོ་བིཌ་19ཟེར་མི་ཐོན་པ་སྨོ། ཨ་ནི་བཟུམ་སྦེ་ཐོན་ཏེ་གི་སྦེ་ཏེ་འབདཝ་ད་ལུ་དེ་ལས་ཏེ་ད་ཁོང་གིས་ཡར་ལས་མར་ཨ་ནི་སྦེ་བཀའ་གནང་སྦེ་ཏེ་ལྷག་པར་དུ་ཏེ་ཡང་གདུང་འཛིན་ངག་དབང་གྲགས་པ་ཁོ་ར་གིས་ཏེ་ཡབ་ཀྱིས་ཨ་ནི་སྦེ་བཀའ་གནང་ཞིནམ་ལས་ཁོ་ར་གིས་ཐུགས་འགན་བཞེས་ཏེ་གི་སྦེ་ཏེ་ཕྱག་ལཱ་འདི་ཚུ་ཨ་ནི་སྦེ་གནང་འབདཝ་ད་ལུ་དེ་ལས་ད་ཡ་དང་པ་ར་ཡར་ཁོང་ར་ཞལ་འཛོམས་གནང་དགོ་པ་ཏེ། ད་ཞལ་འཛོམས་གནངམ་ད་ལུ་དེ་ལས་ཏེ་ཨ་ནི་སྦེ་ད་ཟླཝ་བཞི་པའི་ནང་ལུ་ང་བཅས་ཁྱབ་བསྒྲགས་བཏང་། ཏེ་ཟླཝ་ལྔ་པའི་གི་28 29དེ་ཅིག་ལས་ཆ་མཉམ་ར་ནཱ་འཛོམས་ཚུགས་པས། ཏེ་ཟླཝ་དྲུག་ཚེསཔ་ད་ལུ་དེ་ལས་ཏེ་ཁོང་སྐུ་མཆེད་གཉིས་ཀྱིས་དེ་ལས་ཨ་ནི་ཁྲི་འདོན་འདི་འབད་ནི་གི་ཨིན་ཟེར་བའི་སྐབས་དེ་ལུ་ཏེ་ཡར་ཡོད་མི་མི་འདི་ཚུ་གིས་ཝའི་ཏེ་མ་པ་འདི་འདི་ཨིན་མས། ཏེ་དེ་འབདཝ་ད་ལུ་ད་དུས་ཅི་འདི་ཏེ་ད་ང་བཅས་ར་ཏེ་འབྲུམ་ནད་ཕོ་རྒྱས་ཟེར་མི་འདི་གནམ་མེད་ས་མེད་ཀྱི་ཏེ་ག་ཏེ་གུ་ཏེ་ལས་ཕར་ཁྱབ་སྟེ་གི་སྦེ་ཏེ་ཨ་ནི་སྦེ་འདུག་ཟེར། ཏེ་ད་ནཱ་མི་འདུ་འཛོམས་ཨ་ནི་སྦེ་འབད་བ་ཅིན་ཏེ་ད་མ་ཏེ་ཆ་མཉམ་ལུ་ནད་གཞི་གིས་སྦེ་དཀའ་ངལ་ཐོན་ནི་ཨིན་མས་ཟེར། ཏེ་དེ་བ་འདི་དུས་ཅི་བཞག་ཞིན་ན་ད་ནི་ནད་ཡམས་འདི་སངས་སྦེ་སྦེ་ཏེ་སང་ཕོད་དེ་ཅིག་ཁར་འབད་བ་ཅིན་མི་བཏུབ་ག་ཟེར། ཏེ་འབདཝ་ད་ལུ་ཏེ་གདུང་འཛིན་ངག་དབང་གྲགས་པ་གིས་བཀའ་གནང་ཡི་ཟེར་མས། དེ་ཁྱད་མེད། མདང་ཕྱི་རུ་ངེ་གི་རྨི་ལམ་ནང་ལུ་མི་གནགཔོ་གནམ་མེད་ས་མེད་འདྲོག་སི་སི་ཅིག་གིས་ཏེ་ར་ལུང་གི་སྐོར་ར་རྐྱབ་སྟེ་གི་སྦེ་ད་ཨ་ནི་སྦེ་སྲུང་སྐྱོབ་མཛད་དེ་གི་འདུག་ཟེར་སྨོ་ཤིག། དེ་ལས་མར་མཛོ་ཕུག་ཟེར་མི་འདི་ལས་འགོ་བཙུགས་ཏེ་ཡར་བཙན་ཆུ་ཟེར་མི་འདི་གི་བར་ན་ཁོ་ལུ་ཏེ་དར་དཀར་པོ་གི་ཏེ་ཡོལ་ལི་གིས་ཨ་ནི་སྦེ་བསྒོར་ཏེ་འབད་མི་ཅིག་ཏེ་ང་གིས་ཨ་ནི་སྦེ་རྨི་ལམ་ཨ་ནི་སྦེ་མཐོང་ཅི། ཏེ་ད་རེས་ཀྱི་འབྲུམ་ནད་འདི་གིས་ང་བཅས་ཀྱི་ནང་ལུ་འདི་གནོད་པ་མི་འོང་ནི་བཟུམ་ཅིག་འདུག་ཟེར། དེ་ལས་ད་ད་རེས་ཀྱི་འབྲུམ་ནད་འདི་ཏེ་ད་ང་ར་གིས་ཁག་ཐེག་ཟེར། ལྷག་པར་དུ་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་སྲུང་སྐྱོབ་ཏེ་མ་བཏུབ་བཏུབ་སྦེ་ཏེ་གནང་སྟེ་ད་ཨ་ནི་སྦེ་འབདཝ་ད་ལུ་ཁྱེད་ར་དེའི་སྐོར་ལས་ཚ་གྱང་མ་ལང་། ཏེ་ ཏེ་ཁག་ང་ར་གིས་འབག་འོང་ཟེར། དེ་ལས་ཏེ་ཡར་ལས་ཏེ་ག་ཏེ་གུ་ཏེ་ལས་འབད་ཏེ་ད་རེས་བཟུམ་སྦེ་བརྒྱུད་འཕྲིན་བཏང་ནི་མིན་ནུག་སྨོ། དེ་ལས་ཏེ་ཨ་ནི་ཏེ་ཡི་གུ་བཀྲམ་བཏང་དགོ་པས་པ། ཏེ་མི་འདི་ཚུ་ད་ཡར་ལས་ཨ་ནི་ཁྱོད་ཨ་ནཱ་སོང་སྨ་རེ། ཁྱོད་ཨ་ནཱ་སོང་སྨ་རེ་ཟེར་ཡར་ལས་ད་ང་བཅས་ཡར་གྱི་ག་ཅི་ལོ་དགའ་སྟོན་ཁྲི་སྟོན་གྱི་རིམ་པ་འདི་ཨ་ནེམ་ཅིག་ཁར་ཨིན། ཁྱེད་ཡང་ཨ་ནེམ་ཅིག་ཁར་ལྷོད་དགོ་ཟེར། དེ་ལས་ད་ཁྱེད་ར་ནཱ་སྡོད་མི་ཚུ་བཅའ་སྒྲིག་རྐྱབ་ཤིག། ད་ལ་ལུ་ཅིག་ཨ་ནི་སྦེ་ཡི་གུ་བསྐྱལ་བར་སོང་ཤིག་ཟེར། ད་ཨ་ནི་སྦེ་ཏེ་མི་འདི་ཚུ་ག་ཡི་བ་ཡི་ད་ང་བཅས་ཀྱི་བཞུགས་གདན་ཁོང་གིས་མི་གསན་མས། ད་ག་དེ་སྦེ་འབད་འོང་ག་ཟེར། ཏེ་ག་ཡི་ར་སེམས་འཚབ་འཚུབ་སྦེ། ད་ཨ་ནི་སྦེ་སྡོད་ཅི་བར་ན་ཀོ་ལུ་ཏེ་ག་ཅི་ལོ་ཉ་སྟོད་རྩཝ་ནང་ཟེར་མི་ནང་ལས་དེ་ལས་མི་ཨ་ནི་ཨཔ་ད་ལྷ་མཐོང་འདྲེ་མཐོང་ཅིག་ཡོད་པས་ཟེར་མས། ད་ཨ་ནི་གིས་ཚར་ཅིག་འབདཝ་ད་དེ་ལས་ཏེ་ལགཔ་ཐལ་ཚེ་བརྡབ་སྦེ་འབོ་ཧའི་ད་འབདན་ཟེར། ད་ག་དེ་སྦེ་འབད་ན་སྨོ་ཟེར། ཏེ་འབདཝ་ད་ད་ག་དེ་སྦེ་འབད་སྨོ་ཟེརཝ་ད་ད་ང་གིས་ཨ་ནི་སྦེ་བལྟཝ་ད་ལུ་ད་ཁོ་ལྷ་མཐོང་འདྲེ་མཐོང་འབད་ནི་འདི་གིས་དེ་ལས་ད་རེས་ནངས་པ་གི་འབྲུམ་ནད་འདི་དེ་ལས་གནམ་མེད་ས་མེད་ཀྱི་ནད་སྡུག་དྲགས་ཨིན་མས་ཟེར། ཏེ་ནད་ཀྱི་བདག་མོ་ཐམས་ཅད་ཀྱིས་ཏེ་ད་ཆ་མཉམ་ར་ནད་འབག་སྟེ་གི་སྦེ་ཏེ་ཡར་ར་ལུང་ལུ་འགྱོཝ་ཨིན་ཟེར། ཏེ་འགྱོ་དེས་ཟེར་ཨིན་མས། ད་ག་དེ་སྦེ་འབདཝ་དྲག་ག་མ་ཤེས། ཏེ་ད་ཡར་ར་ལུང་ལུ་ད་ང་བཅས་ཀྱི་གདུང་འཛིན་ཏེ་སྐུ་མཆེད་གཉིས་འདི་ཏེ་ཁྲི་འདོན་འབད་ནི་གི་འདི་ད་མ་བཞག་པས་ཟེར། ད་ཨིན་ན་ལུ་མི་མ་ཡིན་ཚུ་ཅིག་ཏེ་འཛོམས། ད་ཨ་ནི་སྦེ་འབད་སྒང་ལས་ཏེ་འབྲུམ་ནད་འདི་གིས་སྐྱེ་ས་སྐྱེ་ནི་ཨིན་པས་ཟེར། ད་འབད་ནི་གི་ཐབས་འདི་མིན་ནུག། ད་ང་བཅས་ཀྱི་བཞུགས་གདན་ཁོང་གིས་མི་གསན་མས་ཟེར། ད་ཨ་ནི་བཟུམ་ཅིག་གི་བར་ན་ཀོ་ལུ་ད་ཁོ་གནམ་མེད་ས་མེད་མྱ་ངན་འབད་སྡོད་ཅིག་བར་ན་ཀོ་ལུ་དེ་ལས་ད་ག་ར་ཏེ་ད་ང་བཅས་ར་ཡར་གྱི་ཕྱོགས་སུ་གཏོགས་པ་ཆ་མཉམ་ར་ད་ཁོ་ལྷ་མཐོང་འདྲེ་མཐོང་འདི་གིས་ཨ་ནི་སྦེ་སླབ་པའི་སྒང་ལས་སྨོ། ཏེ་ནད་གཞི་འདི་ང་བཅས་ར་དེ་ཁར་གནམ་མེད་ས་མེད་འཚུབ་ཆེ་དྲགས་སྦེ་ཐོན་ཏེ་ཡོདཔ་མས། ད་ཨ་ནི་སྦེ་ཏེ་ག་ར་སེམས་མྱ་ངན་འབད་ཏེ་ལྷག་པར་དུ་ཨཔ་ལྷ་མཐོང་འདྲེ་མཐོང་ཏེ་ད་ཨ་ནི་གིས་ཨ་ནི་སྦེ་སླབ་པའི་སྒང་ལས་ཝའི་ཏེ་ག་དེ་སྦེ་དྲག་ག་ཟེརཝ་ད་ཡུདཔ་ཅིག་ཁ་ལས་ད་རུང་ཨ་ནི་ལྷ་མཐོང་འདྲེ་མཐོང་འདི་གིས་སླབ་མས་ལགས། ཡ་ད་འབདན་ཟེར་ཏེ་ད་ཁྱད་མིན་ནུག་ཟེར། ཁོང་ཨ་ནི་ནད་ཀྱི་བདག་མོ་འདི་ཚུ་གིས་ཏེ་ནད་འདི་ཚུ་འབག་སྟེ་གི་ཏེ་ར་ལུང་གི་ཁ་ཐུག་འགྱོཝ་ད་ལུ་ཏེ་ཡར་ར་ལུང་གི་ས་མཚམས་ལུ་ལྷོདཔ་ཅིག་མི་ནགཔ་གནམ་མེད་ས་མེད་འདྲོག་སི་སི་ཅིག་གིས་ནད་འབག་འོང་མི་ནད་ཀྱི་བདག་མོ་འདི་ཚུ་ཐ་ཐ་ར་ཟེར་བརྡུང་ཏེ་ཡར་ལས་མར་ཏེ་ཆ་མཉམ་ར་བྱོག་འོང་སྟེ་གི་སྦེ་ཏེ་ད་རེས་ནངས་པ་ཨ་ནི་ནད་འབག་མི་འདི་ཚུ་ཕར་རི་ནང་དང་ནང་རོལ་ཟེར་མི་འདི་གི་ཁ་ཐུག་ལུ་ཡར་སོ་ཡི་ཟེར་ཨིན་མས། དེ་ལས་ནད་ཆེ་བ་ནི་ཏེ་ཨིན་མས་ཟེར་མས། ཉིནམ་གཉིས་གསུམ་ཅིག་གི་རྒྱབ་ལས་ཏེ་རི་ནང་དང་ནང་རོལ་ཟེར་མི་ནང་ལུ་གནམ་མེད་ས་མེད་ཀྱི་འབྲུམ་ནད་གནམ་མེད་ས་མེད་ཐོན་ཏེ་གི་སྦེ་ཏེ་ར་ལུང་ལུ་འགྱོ་འགྱོཝ་མས་པ་ཧེ་མ། ཏེ་ར་ལུང་ལུ་འདི་ཏེ་ཡེ་ཤེས་མགོན་པོ་གིས་ཏེ་མ་པ་ལས་ཡར་བཏང་མ་བཏུབ་པར་ད་ཆོས་སྐྱོང་གི་ཏེ་མཐུ་དང་ནུས་པ་ཟེར་མི་ཨ་ནེམ་ཅིག་མས། དེ་ལས་ཏེ་ཆ་མཉམ་ཏེ་བཀའ་སྲུང་ཆོས་སྐྱོང་ལུ་ཏེ་ང་བཅས་ར་འབྲུག་པ་ལུ་ཐུག་ལུ་ཆོས་སྐྱོང་ལུ་མི་ཐུག་ཟེར་སྨོ། ད་ཨ་ནི་སྦེ་གསུངས་མི་འདི་ཨ་ནི་མས། ད་ཨ་ནི་སྦེ་འབདཝ་ད་ལུ་ཏེ་བཀའ་སྲུང་ཆོས་སྐྱོང་ཐམས་ཅད་ལུ་ཡིད་ཆེས་སྦེ་དེ་ལས་ང་བཅས་ར་ཟླཝ་ལྔ་པའི་གི་ཏེ་ཚེས་28་གུ་ལས་ཏེ་ཁོང་ར་གི་ཕྱག་བཞེས་བཀྲམ་དོ་བཟུམ་སྦེ་ར་ཏེ་ཡར་ག་ཅི་ལོ་ཏེ་བོད་ཀྱི་ཏེ་ས་ཆ་ཏེ་ཡོད་རུང་ཡོད་ཚད་ད་ང་བཅས་ར་འབྲུག་པའི་གི་ཆོས་ཀྱི་དེ་བཟུམ་སྦེ་ཀོང་པོ་བྱ་རྟ་ཀོང་གསུམ་ང་བཅས་ནཱ་ལྷོ་མོན་ཁ་བཞི་ལ་ཡང་དེ་ལས་ཨ་ནི་འདི་ཚུ་ཆ་མཉམ་ར་ཡར་འཛོམས། དེ་ལས་ཏེ་ཟླཝ་ལྔ་པའི་གི་29་ཡི་གི་ཚེས་ཏེ་ཆ་མཉམ་འཛོམས་ཚར་སྦེ་ཏེ་ཕྱི་རུ་ཏེ་ང་བཅས་ར་ཡེ་ཤེས་མགོན་པོ་ལྕམ་དྲལ་གྱི་དགུ་གཏོར་འདི་ཚུ་ཡང་ལེགས་ཤོམ་སྦེ་གནང་། བཀའ་སྲུང་འདི་ཚུ་ལས་དམ་བསྒྲགས་གནང་། དེ་ལས་ཨ་ནི་སྦེ་ཏེ་གནམ་གང་གི་ཚེས་ཉི་མ་དེ་ལས་ཏེ་ཆ་མཉམ་ར་བཅའ་སྒྲིག་འདི་ཚུ་རྐྱབ། དེ་ལས་ཏེ་ག་ཏེ་གུ་ཏེ་ལུ་འོང་མི་གི་ད་འདི་ཚུ་ལུ་བཅའ་སྒྲིག་རྐྱབ་དགོ་པ། ད་རང་རང་སོ་སོ་གི་སྨོ་ཤིག་ལགས། མར་བཞུགས་ས་གི་བཞུགས་ས་ཡར་ང་བཅས་ར་དགའ་སྟོན་རྟེན་འབྲེལ་རྩི་ས་གི་གུར་འདི་ཚུ་སྤུབ། དེ་ལས་ཏེ་དེ་ལས་ཁྲི་འདི་ཚུ་རྐྱབ། ད་ཨ་ནི་ཁྲི་འདི་ཚུ་ཏེ་ནུབ་ལས་ཤར་ཁ་ཐུག་ཁ་ཡར་བྱང་གི་ཁ་ཐུག་ལུ་མར་ལྷོ་ཁ་ཐུག་ལུ་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ཏེ་བཞུགས་ཁྲི། དེ་ལས་ནུབ་ལས་ཡར་ཤར་ཁ་ཐུག་ལུ་ཏེ་ཁོང་གདུང་འཛིན་རྣམ་པ་གཉིས་ཀྱི་བཞུགས་ཁྲི། ཏེ་ནཱ་ལས་མར་ཏེ་ད་ང་བཅས་ར་བཞུགས་ཁྲི་གི་ཐོབ་ཐང་ལེ་ཤ་འདུག་པ། ད་ཨ་ནི་འདི་ཚུ་རང་གི་ཏེ་བླ་མ་དབུ་ཆེ་དཔོན་པོ་སྡེཔ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་བཅའ་སྒྲིག་འདི་ཚུ་མ་ཐུབ་ཐུབ་རྐྱབ་སྦེ་ཏེ་ཟླཝ་དྲུག་པའི་གི་ཏེ་ཚེས་1་ཏེ་གཟའ་སྐར་གྲོལ་སྦྱོར་ཕུན་སུམ་ཚོགས་པའི་གི་ཚེས་ཏེ་དྲོ་པ་ཏེ་དང་མ་ར་ཏེ་གཟིམ་ཅུང་ནང་ལས་ཏེ་སྤོས་སྐྱ་གི་གཟིམ་ཅུང་ནང་ལས་དེ་ལས་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་དབུ་གཙོས་ཏེ་ཁོང་གདུང་འཛིན་རྣམ་པ་གཉིས་ཡར་ལས་མར་ང་བཅས་ར་ད་རེས་ནངས་པ་བཟུམ་སྦེ་གསོལ་བ་གསོལ་གྲོལ་གྱི་ཐོག་ལས་ཏེ་དེ་ལས་ཡར་ལས་མར་ཏེ་མ་ཐུབ་ཐུབ་སྦེ་གདན་འདྲེན་ཞུ་མར་བསྐྱལ། དེ་ལས་ཏེ་མི་ནང་ལུ་བཞུགས་གྲལ་རྟེན་འབྲེལ་ཕུན་སུམ་ཚོགས་པ་འདི་ཚུ་འབད། ད་ཨ་ནི་གི་སྐབས་ལུ་ཏེ་དང་མ་ར་ང་བཅས་ར་མཎྜལ་ཕུན་ཚོགས་ལྔ་ལྡན་གྱི་བཤད་པ་འདི་དེ་ལས་དེའི་སྐབས་སུ་ལུ་གོང་མ་ཆོས་ཀྱི་གྲགས་པ་བཞུགས་ནུག་པ་ལགས། ཏེ་གོང་མ་འཇམ་དབྱངས་ཆོས་ཀྱི་གྲགས་པ་གིས་དེ་ལས་ཏེ་འབུལ་ཚན་དང་འདི་ཚུ་གནང་། མཎྜལ་ཕུན་ཚོགས་ལྔ་ལྡན་གྱི་བཤད་པ། དེ་ལས་གདན་ས་ཐེག་ཡར་གཙོ་བོ་འདི་ཚུ་ནང་ལུ་བྱོན་མི་གི་ད་འདི་ཚུ་གིས་དེ་ལས་དཔོན་འདི་ཚུ་གིས་འབུལ་བ་དེ་ཚུ་ག་ཡི་ཕུལ། ད་ཨ་ནི་སྦེ་འབད་དེ་ལས་ད་ཨ་ནི་གི་སྐབས་སུ་ལུ་ཆོས་རྗེ་དབྱི་གུ་བ་ཟེར་མི་འདི་དེ་ལས་ཏེ་ གི་ཚེ་དཔག་མེད་ཀྱི་གསེར་སྐུ། དེ་ལས་ཏེ་ང་བཅས་ར་མི་ཚེ་ལམ་གཅིག་གུ་གཙོས་པའི་གི་ད་རྟེན་གསུམ་གནམ་མེད་ས་མེད་འབུལ་བ་རྒྱ་ཆེན་པོ་ཕུལ་ལོ་རྒྱུས་མས། དེ་ལས་ཨ་ནཱ་ལས་ཏེ་རིམ་པ་བཞིན་དུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་རྩ་བའི་གདན་ས་ཡ་བཞི་འདུག། དེ་ལས་ཙ་རི། སྟག་རི། འབྲུམ་ནེ། ཏེ་ཁ་ཆུ། དེ་བཟུམ་སྦེ་ད་ཨ་ནི་འདི་ཚུ་ཏེ་ཆ་མཉམ་ད་ཚུར་མདོར་བསྡུ་བ་ཅིན་བོད་གངས་ཅན་གྱི་ལྗོངས་བྱ་དྭ་སྐོར་གསུམ་ལྷོ་མོན་ཁ་བཞི། ད་ཨ་ནི་འདི་ཚུ་ནང་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་ཆོས་སུ་གཏོགས་པའི་གི་བླ་མ་དབུ་ཆེ་བསྟན་པའི་སྦྱིན་བདག་ཏེ་དཔོན་ག་ཡོད་ས་ཅི་རུང་ཆ་མཉམ་ཡར་སྤུངས་ཏེ་འབུལ་བ་བསམ་གྱིས་མི་ཁྱབ་པ། དེ་བཞིན་དུ་ཏེ་ང་བཅས་ར་ད་བོད་ལུ་འབད་ས་ཅི་རུང་དབུས་གཙང་ཏེ་ད་ང་བཅས་ཡར་ལས་མར་ཏེ་ད་བོད་ཀྱི་ཏེ་ཀོང་པོ་ཏེ་དེ་གི་སྡེ་པ། དེ་ལས་ཏེ་ཡར་ར་ལུང་ཁོང་ར་ནང་འཁོད་ནང་བཞུགས་མི་གི་དེ་ལས་ཏེ་ཕྱི་ནང་འཁོད་ནང་ཡོད་མི་ཕྱི་ལས་འོང་མི་དེ་ལས་ཨ་ནི་སྦེ་ཆ་མཉམ་དེ་ལས་ཏེ་འབུལ་བ་ཕུལ་ཏེ་གི་སྦེ་ཏེ་ད་ཉིནམ་ཧ་ལམ་ཉིནམ་བཞི་དེ་ཅིག་འགོར་ཡི་ལོ་རྒྱུས་མས་ལགས། ཏེ་གོ་རིམ་སྦེ་རིམ་པ་བཞིན་དུ་སྦེ་ཏེ་འདི་འདི་གི་འབདཝ་ད་ལུ་ད་ཨ་ནི་ཆ་མཉམ་གྱིས་ཏེ་ད་ཨ་ནི་ཁྲི་འདོན་འདི་ཚུ་འབད་ཚར་འབད་ཞིནམ་ལས་ཏེ་ཆ་མཉམ་གྱིས་མགྲིན་གཅིག་ཏུ་གསོལ་བ་བཏབ་པའི་གི་ངོ་ནང་ལུ་དེ་ལས་ཏེ་དང་པ་ར་ཏེ་དེའི་སྐབས་སུ་ལུ་ཏེ་གདུང་འཛིན་ཡོངས་འཛིན་ངག་དབང་གྲགས་པ་འདི་སྦོམ་ཤོས་འདི་ཁོ་འབད་ནི་འདི་གིས་ཏེ་བཀའ་ཆོས་འདི་ཁོ་གིས་གནང་དགོ་དོ་མས། ད་ཨ་ནི་ཏེ་ཁོ་གིས་ཡང་ཏེ་མི་འཇིགས་པའི་གི་སྤོབས་པ་དང་ཏེ་དེ་ལས་ཐུགས་རྗེ་གི་གཟི་བརྗིད་བླ་ན་མེད་པའི་སྒོ་ལས་དེ་ལས་ཏེ་ཡར་ཁྲི་གུ་ལུ་བཞུགས། དང་པ་ར་ཏེ་ཨ་ནཱ་ལུ་འཛོམས་མི་འདི་ཚུ་ཏེ་བྱང་སྡོམ་དེ་ལས་དཔལ་བརྟག་པ་གཉིས་པའི་རྒྱུད་ཀྱི་འགྲེལ་པ་དེ་ལས་འགྲེལ་པ་རིན་ཆེན་རྒྱན་འདྲ་གི་སྟེང་ལས་རྒྱས་འབྲིང་འཚམས་པ་སྦེ་ཧ་ཅང་ཕར་མ་རྒྱས་ཚུར་མ་བསྡུས་པ་ད་ཨ་ནི་སྦེ་བཀའ་དྲིན་བསྐྱངས་སྦེ་དེ་ལས་ཨ་ནི་སྦེ་དེ་ལས་ཏེ་རིམ་པ་བཞིན་དུ་ཆོས་རྗེ་དབུས་འགྱུར་བ་ཟེར་མི་འདི་གིས་ཏེ་ད་བཀའ་དྲིན་གཏང་རག་གི་ཞུ་བ་འདི་ཚུ་ཏེ་ཕུལ། དེ་ལས་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཏེ་དེ་གི་རྒྱབ་སྣོན་སྦེ་ཏེ་ང་བཅས་ར་དཔལ་འབྲུག་པ་བཀའ་བརྒྱུད་པའི་གི་ལོ་རྒྱུས་ལས་བརྩམས་པའི་གི་ལོ་རྒྱུས་རྣ་བའི་རྒྱན། དེ་གི་རྗེས་སུ་ལུ་ཏེ་བསྟན་པ་དང་སེམས་ཅན་ཐམས་ཅད་ལུ་ཏེ་བསྔོ་བ་སྨོན་ལམ་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གི་སྦེ་ད་ཨ་ནི་སྦེ་མཛད་ཅི་ཟེར། ཏེ་མཐའ་རྟེན་བཀྲ་ཤིས་མངའ་གསོལ་དང་བཅས་པའི་གི་སྒོ་ལས་སྦེ་དེ་ལས་དགའ་སྟོན་ད་ཨ་ནི་ཁོང་གདུང་འཛིན་རྣམ་པ་གཉིས་པོ་འདི་ཡང་ར་ལུང་གི་གདན་འཛིན་སྦེ་སྟབས་གཅིག་སྦེ་ཁྲི་མངའ་ཨ་ནི་སྦེ་གསོལ་གསོལཝ་ཨིན་པས་ལགས། ད་ཧ་ལམ་ཏེ་ཡུདཔ་ཅིག་མར་འབུལ་བ་ཕུལ་མི་དང་ཨ་ནི་འདི་ཚུ་གི་ལས་རིམ་གྱིས་ར་ཡུདཔ་ཅིག་ཉིནམ་བཞི་དེ་ཅིག་འགོར་སོ་ནུག། ར་ལུང་གདན་ས་ལྟེ་བ་ལུ། ཏེ་མར་ལས་སྦེ་ཡར་སྤོས་སྐྱ་ལུ་བྱོན། ཏེ་སྤོས་སྐྱ་འདི་ཡར་རྟེན་ཁྱད་པར་ཅན་ཆ་མཉམ་སྤོས་སྐྱ་ལུ་ཨིན་དོ་མས་པ། ད་ཨ་ནཱ་ལུ་ཏེ་སྤོས་སྐྱ་ལུ་ཏེ་རང་བྱུང་ཁརྶ་པཱ་ཎི་གིས་གཙོས་པའི་གི་ཏེ་ད་ག་ཅི་ལོ་ནང་རྟེན་ཁྱད་འཕགས་13ཟེར་འདུག། ད་ཨ་ནི་འདི་ཚུ་གི་དེ་ལས་མཇལ་ཁ་གནང་སྟེ་གི་སྦེ་ཡུདཔ་ཅིག་ཉིནམ་ལྔ་དེ་ཅིག་ཡར་སོང་འགོརཝ་མས། ཏེ་ཡུདཔ་ཅིག་བསྡོམས་ཀྱིས་ཉིནམ་དགུ། ད་ཨ་ནི་ཉིནམ་དགུ་འདི་གི་ནང་འཁོད་ནང་ལུ་ཕར་ཆརཔ་རྐྱབ་པའི་ལོ་ཟེར་ག་ནི་མེད་པར་གནམ་གཤིས་ག་ནི་དྭངས་མ་ལུ་ཨིན་མས། དེ་ལས་ཏེ་འདི་ནང་ལུ་འཛོམས་མི་མི་འདི་ཚུ་ག་ཡི་དགའ་དགའ་སྤྲོ་སྤྲོ་གི་ངང་ལས་སྦེ་དེ་ལས་ཨ་ནི་སྦེ་འབད། ཏེ་ཨ་ནི་ལས་ཏེ་ཉིནམ་དགུ་དེ་ཅིག་ཏེ་དང་པ་མར་ཏེ་ཁྲི་འདོན་གྱི་རིམ་པ་འབད། དེ་ལས་ཡར་དེ་ལས་ཁྲི་འདོན་གྱི་ཤུལ་ཤུལ་ལུ་དེ་ལས་གདུང་འཛིན་རིན་པོ་ཆེ་གི་ཞབས་ལས་ཏེ་ང་བཅས་ར་སྔར་གྱི་ལམ་ལུགས་སྲོལ་ལྟར་དུ་སྦེ་དེ་ལས་ཏེ་བྱང་སྡོམ་གྱི་ཏེ་ད་སེམས་བསྐྱེད་སྡོམ་པའི་གི་སྡོམ་པ་འབོག་པའི་གི་ཆོ་ག། དེ་དང་ཅོག་ར་འཐདཔ་སྦེ་ར་རྒྱུད་དཔལ་བརྟག་པ་གཉིས་པ་གི་གསུང་ཆོས། ད་དེ་ཚུ་གྲོལ་མར་ལས་ཡར་སྦེ་ཏེ་གེ་ཙ་སྤོས་སྐྱ་ལུ་བྱོན། ཡར་ལུ་ཡང་ཉིནམ་ལྔའི་རིང་ལུ་རྟེན་གསུམ་འདི་ཚུ་ད་ལྟ་བུ་ན་བུ་མཇལ་ནི་མེད་མི་འདི་ཚུ་ཕྱག་དམ་ཅན་གྱི་རིགས་འདི་ཚུ་ཆ་མཉམ་ཕྱིར་བཏོན། ཏེ་དེ་ལས་ཏེ་དགྱེས་སྤྲོ་གི་ངང་ལས་མི་འདི་ཚུ་ཡང་དེ་ནང་ལུ་ཏེ་ཀུན་བཟང་མཆོད་པའི་སྤྲིན་ཕུང་དཔག་ཏུ་མེད་པ་ཕུལ། ཏེ་ང་བཅས་ར་ཚེ་འདི་ཕྱི་གཉིས་ཀྱི་སྐྱབས་གནས་ཞུ་སྟེ་གི་སྦེ་ཏེ་སྨོན་ལམ་བཏབ་ནི་གི་གོ་སྐབས་ཐོབ། ཧ་ལམ་ཏེ་ཉིནམ་དགུ་དེ་ཅིག་ཨ་ནི་སྦེ་འགོར་འགོརཝ་མས། ད་ཨ་ནི་ཉིནམ་དགུ་དེ་ཅིག་གི་ཏེ་རྒྱབ་ལས་དེ་ལས་ཏེ་ད་མང་ཆེ་བ་ཅིག་ཐག་རིང་ས་ལུ་བྱོན་མི་ཨིན་མས་སྨོ་ལགས། ད་ཨ་ནི་འདི་ཚུ་ཡང་རང་རང་སོ་སོ་གི་ཏེ་ས་གནས་ལུ་ལོག་སྟེ་གི་བྱོན། ད་ཨ་ནི་བྱོན་ཚར་བའི་རྗེས་སུ་ལུ་ཏེ་ཡར་ལྟ་བུ་ན་བུ་བཞུགས་མི་གི་ཏེ་དགེ་འདུན་པ་འདི་ཚུ་ལུ་དེ་ལས་ང་བཅས་ར་གདུང་འཛིན་རིན་པོ་ཆེ་གི་ཞབས་ལས་ཏེ་ང་བཅས་ར་གི་འབྲུག་པའི་གི་ཆོས་སྐོར་རྟེན་འབྲེལ་རབ་བདུན་ལ་སོགས་པའི་གི་ཆོས་སྐོར་འདི་ཚུ་ཡང་ཏེ་དེ་ཚུ་མས། དེའི་སྐབས་ལུ་ད་ཨ་ནི་ཆོས་སྐོར་བསྐོར་གནང་མི་འདི་ཏེ་དེ་མེན་མས་ལགས། ཡར་བཞུགས་མི་འདི་ཚུ་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཞབས་ལས་དེ་ལས་ཏེ་རྟེན་འབྲེལ་རབ་བདུན་མའི་ཆོས་སྐོར་འདི་ཚུ་གནངམ་ད་ལུ་ཏེ་ཁོང་གདུང་འཛིན་རྣམ་པ་གཉིས་སྟབས་གཅིག་སྦེ་གཅིག་ཁར་གསན། ཏེ་དེ་ལས་ཆོས་རྒྱལ་གཡུལ་རྒྱལ་བ་ཟེར་མི་འདི་གིས་ཏེ་གནམ་མེད་ས་མེད་མཁས་དྲགས་ཅིག་ཡོད་འདུག་མས། ད་ཨ་ནི་གི་ཞབས་ས་ལས་ཏེ་ཁོང་གདུང་འཛིན་རྣམ་པ་གཉིས་འདི་ཏེ་ད་རུང་ནཱ་ལས་ཕར་གསན་སྦྱོང་འདི་ཚུ་ང་བཅས་ར་སྒྲ་མཚམས་སྦྱོར་ལྔ་པ། དེ་ལས་སྒྲ་དཀར་ཚེར་དབྱངས་གསུམ་དེ་བཟུམ་སྦེ་ཡི་གུ་གི་རིགས་ལཉྫ་ཝར་ཏུ་འདི་ཚུ་ཡང་ཆ་མཉམ་ར་ཆོས་རྒྱལ་གཡུལ་རྒྱལ་བ་ཟེར་མི་འདི་གི་ཞབས་ས་ལས་ཏེ་གསན་སྦྱོང་མཛད། ད་ཨ་ནི་ལས་སྦེ་རིམ་པ་བཞིན་དུ་ཏེ་ཕྱག་ཞུ་མི་དེ་ལས་ཏེ་དང་པ་ར་ཏེ་གཙོ་བོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དེ་ལས་ཁོང་གདུང་འཛིན་རྣམ་པ་གཉིས་བསྐྱལ་ཏེ་གི་སྦེ་ཕྱག་ཞུ་མི་ཚུ་གིས་ཏེ་ལྷོ་ཕྱོགས་ཀྱི་ཁ་ཐུག་ལུ་བྱོན་ཡི་ཟེར། ང་བཅས་ནཱ་ལྷོ་མོན་གྱི་ཁ་ཐུག་ལུ། ཏེ་ལྷོ་མོན་གྱི་ཁ་ཐུག་བྱོནམ་ད་ལུ་ཏེ་དང་པ་ར་ཕར་ཏེ་སྤ་རོ་ལུ་བྱོན། ཏེ་སྤ་རོ་ལུ་ད་ཨ་ནི་གོ་ཏེ་བདེ་ གདན་ས་འདི་ཨ་ནི་གུ་བཏབ་བཏབཔ་ཨིན་མས་ལགས། འབྲུག་བཀའ་བརྒྱུད་ཆོས་སྡིངས་ཟེར་མི་གི་གདན་ས་ད་རེས་ཕར་སྤ་རོ་ཚོང་འདུས་ཡོད་མི་འདི། ད་ཨ་ནི་གུ་ཁོང་ཡབ་སྲས་ཆ་མཉམ་གཅིག་ཁར་བྱོན་ཕར་གདན་ས་བཏབ། ཏེ་ཡར་ལས་མར་སྦེ་མར་ཏེ་རྡོ་མཁར་ཆོས་འཁོར་སྒང་ཟེར་མི་ནང་ཏེ་ད་རེས་མར་སློབ་གྲྭ་བཙུགས་ཏེ་ཡོདཔ་སྨོ། ད་ཨ་ནཱ་ཚུན་ཚོད་བྱོན། ཏེ་དེ་ལས་ཏེ་མར་ལས་ཡར་ལོག་སྟེ་གི་སྦེ་ཏེ་ཡར་བོད་ཁ་ཐུག་ལུ་ཏེ་བྱོནམ་ད་ལུ་ཏེ་ལྷོ་བྲག་གི་ཁ་ཐུག་ལས་སྦེ་བྱོན་བྱོནམ་མས། ཏེ་ལྷོ་བྲག་ཁ་ཐུག་ལས་སྦེ་བྱོནམ་ད་ལུ་ཆོས་རྒྱལ་གཡུལ་རྒྱལ་བ་ཟེར་མི་འདི་ང་བཅས་ར་ལྷོ་བྲག་ལུ་བཞུགས་མི་ཨིན་མས་ལགས། ད་ཨ་ནི་ཁོ་གིས་རོགས་མར་རྗེས་མར་སྦེ་གི་ད་རྗེ་བཙུན་མི་ལ་གིས་བཞེངས་མི་གི་སྲས་མཁར་དགུ་ཐོག་འདི་ཚུ་ཏེ་ག་ར་ཉམས་བཅོས་འདི་ཚུ་ལེགས་ཤོམ་སྦེ་ཞུ། ཏེ་ཨ་ནི་འདི་ཚུ་གྲུབ་སྦེ་ཏེ་ཨ་ནི་འདི་ཚུ་གྲུབ་པའི་གི་ཏེ་རབ་གནས་འདི་ཚུ་ཡང་མཛད། ཏེ་རབ་གནས་འདི་ཚུ་ཡང་ཁོང་ཡབ་སྲས་ཆ་མཉམ་ལྷན་ཅིག་གི་སྒོ་ལས་ཏེ་ཡབ་སྲས་ལྷན་ཅིག་ཟེརཝ་ད་ལུ་ཏེ་གཙོ་བོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་ཏེ་ཁོ་རའི་གི་ཕྱག་ཞུ་སྟེ་གི་སྦེ་ཏེ་གདུང་འཛིན་ངག་དབང་གྲགས་པ་དང་ཏེ་ངག་གི་དབང་ཕྱུག་རྣམ་པ་གཉིས། ཏེ་དེ་ལས་དབུ་ཆེ་སློབ་མ་འདི་ཚུ་ད་ཨ་ནི་དཔལ་འཁོར་ལོ་སྡོམ་པ་ལྷ་13་གྱི་དཀྱིལ་འཁོར་ལུ་བརྟེན་ཏེ་གི་སྦེ་ཏེ་ལྷོ་བྲག་གི་ཏེ་ད་མི་ལ་གི་སྲས་མཁར་དགུ་ཐོག་འདི་ཚུ་ཡང་རབ་གནས་མཛད། ད་ཨ་ནི་གི་སྐབས་ལུ་ཏེ་གདུང་འཛིན་ངག་དབང་གྲགས་པ་འདི་དགུང་ལོ་ཏེ་20་བཞེསཔ་མས། ང་བལྟ་བ་ཅིན་ཡོངས་འཛིན་ངག་གི་དབང་ཕྱུག་འདི་ཕྱག་ཞུ་མ་བྱོན་བཟུམ་ཅིག་འདུག། ཏེ་ཁོ་དགུང་ལོ་ཆུང་ཀུ་ར་ཨིན་མས་པ་ལགས། ཏེ་ནཱ་ཁ་གསལ་སྦེ་འདི་ག་ནི་ཡང་མིན་ནུག་པ། ད་ཨ་ནི་སྦེ་སྦེ་ལྟ་བུ་ན་བུ་ཡབ་ཀྱི་ཕྱག་ཞུ་སྟེ་ཏེ་ཡོངས་སྲས་ཆེ་བ་ཏེ་ངག་དབང་གྲགས་པ་ཁོ་ར་ཨིན་དོ་མས། ད་ཨ་ནི་ནཱ་ང་བཅས་ཀྱི་ནཱ་འབྲུག་བཀའ་བརྒྱུད་ཆོས་སྡིངས་འདི་ཚུ་ཕར་སྤ་རོ་ཚོང་འདུས་ཀྱི་ཨ་ནི་འདི་ཚུ་གདན་ས་བཏབ་པའི་སྒང་འདི་རྡོ་མཁར་ཆོས་འཁོར་སྒང་འདི་ཧེ་མ་ལས་བཏབ་ཚར་འོང་ནི་མས་ཡབ་ཁོ་ར་གིས། ད་ཨ་ནི་ཕར་སྤ་རོ་གི་འབྲུག་བཀའ་བརྒྱུད་ཆོས་སྡིངས་འདི་དེ་ལས་ཨ་ནི་གདུང་འཛིན་ངག་དབང་གྲགས་པ་ཁོ་ར་ཡབ་དང་གཅིག་ཁར་ཕྱག་ཞུ། ཁོ་དགུང་ལོ་20་དེ་ཅིག་བཞེས་པའི་སྐབས་ལུ་ཏེ་གདན་ས་འདི་ཨ་ནི་སྦེ་བཏབ་བཏབཔ་ཨིན་པས་ལགས། ཏེ་ནཱ་ལས་སྦེ་ལོག་སྟེ་ཡར་ར་ལུང་གི་ཁ་ཐུག་ལུ་བྱོན། ཏེ་ར་ལུང་ལུ་ཡང་ཏེ་ད་ཨ་ནི་ངག་དབང་ཆོས་རྒྱལ་དང་ཁོང་གི་སྐབས་ལུ་གནམ་མེད་ས་མེད་ཀྱི་ཉམས་བཅོས་དེ་ལས་ཧེ་མ་མ་བཏུབ་མི་འདི་ཚུ་ཆ་མཉམ་ཉམས་བཅོས་མཛད། དེ་ལས་གསརཔ་རྐྱབ་དགོ་མི་རྐྱབ། གདན་ས་གནམ་མེད་ས་མེད་དར་ཞིང་རྒྱས་ནུག་པ། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་ཆེ་དྲགས་སློབ་མ་སྦྱིན་བདག་མ་དྲགས་འབད་ནི་འདི་གིས་ཏེ་ག་ཅི་ར་མཛད་རུང་ཏེ་ད་དཀའ་ངལ་མེད་པ། ད་ཨ་ནི་འབདཝ་ད་ལུ་ཡར་ར་ལུང་ལུ་ཡང་དེ་ལས་ཏེ་ཡར་ར་ལུང་སྒོམ་སྡེ་གི་འདུ་ཁང་ཟེར་ཡོད་པས་ཟེར་མས། སྒོམ་ཆེན་ཆ་ཁྱབ་ཀྱི། ཨ་ནི་འདི་ཚུ་ཡང་ཏེ་ད་མ་བཏུབ་པར་མར་རྩ་བ་ལས་བཤིག་སྟེ་གི་སྦེ་ཏེ་ཉམས་གསོ་མཛད་མི་འདི་ཚུ་ཡང་ག་ཡང་ལེགས་ཤོམ་སྦེ་ཏེ་ཨ་ནི་སྦེ་གྲུབ་སྦེ་སྦེ། དེ་ལས་ཏེ་ནམ་ཞག་ཡར་ར་ལུང་ལུ་བཞུགས། ཡར་གྱི་རབ་གནས་འདི་ཚུ་མཛད། དེ་ལས་ཏེ་ནམ་ཟླ་སྟོན་གྱི་དུས་ལུ་དེ་ལས་ཏེ་ཡབ་དང་གཅིག་ཁར་ཕྱག་ཞུ་སྟེ་གི་སྦེ་དེ་ལས་ཏེ་ཕར་དབུས་ཁ་ཐུག་ལུ་བྱོན། ཏེ་ཕར་བྱོན་མི་གི་སྐབས་སུ་ལུ་ཁྲིད་གསརཔ་ཞུ་མི་འདི་ཚུ་ལུ་ཕྱག་ཆེན་ལྷན་ཅིག་སྐྱེས་སྦྱོར། ཧེ་མ་ལས་རྙིངམ་འདི་ཚུ་ལུ་ཏེ་ནཱ་རོ་ཆོས་དྲུག་ཚེ་ཁྲིད་འདི་ཚུ་ད་ག་དགའཝ་སྦེ་ཏེ་གནང་ནི་འདི་གཙོ་བོ་འདི་ཡར་ལས་ཡབ་ཀྱིས་གནང་། མར་ལས་ཅོག་ཆ་འདི་ཏེ་གདུང་འཛིན་ཁོ་ར་གིས་མཛད་དེ་གི་སྦེ་དེ་ལས་ཏེ་རིམ་པ་བཞིན་དུ་ཏེ་དམ་པའི་ཆོས་ཀྱི་འགྲོ་དོན་འདི་ཚུ་ཚར་ཏེ་གི་སྦེ་ཡར་ཏེ་ར་ལུང་གི་ཁ་ཐུག་ལུ་བྱོན། དེ་ལས་ཏེ་ནམ་ཞག་ཏེ་ད་མང་ཆེ་བ་ཅིག་བྱཱར་བྱཱར་ཏེ་ཡར་ར་ལུང་ར་བཞུགས་དོ་སྨོ་ཨིན་མས། ད་ཨ་ནི་སྦེ་འབད། དེ་ལས་ཏེ་ཆ་མཉམ་ར་ཡར་ར་ལུང་གི་ད་སྒོམ་སྡེ་གི་འདུ་ཁང་འདི་ཚུ་གསརཔ་བཅོ་དགོ་མི་འདི་ཚུ་ག་ར་བཅོ་ས་སྦེ་འབད། དེ་ལས་རྒྱལ་དབང་རིན་པོ་ཏེ་ཡར་ལཱ་འབད་མི་འདི་ཚུ་ལུ་ཏེ་ང་བཅས་ར་ད་རེས་བཟུམ་སྦེ་གླ་དང་འདི་ཚུ་མིན་ནུག་པ་ལགས། ད་རུང་ལཱ་འདི་ཚུ་མང་ཆེ་བ་སློབ་མ་གིས་འབདཝ་མས། ཏེ་སློབ་མ་འདི་ཚུ་གིས་འབདཝ་ད་ལུ་ཉིན་མ་ཉིན་མ་ལཱ་འབད། ཏེ་དྲོ་པ་ཕྱི་རུ་འདི་ཚུ་བླམ་འདི་ཚུ་གིས་བཀའ་ཆོས་གནང་སྦེ་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་ཡར་ར་ལུང་གི་སྒོམ་སྡེ་གི་འདུ་ཁང་འདི་ཚུ་ཏེ་རྐྱབ་པའི་གི་གནས་སྐབས་ནང་ལུ་ཏེ་དྲོ་པ་ཕྱི་རུ་ཏེ་རྒྱལ་དབང་རིན་པོ་ཆེ་རྒྱལ་དབང་ངག་དབང་ཆོས་རྒྱལ་གྱི་ཞབས་ས་ལས་དེ་ལས་རྒྱལ་དབང་རྗེ་གི་བཀའ་འབུམ་དེ་ལས་ལུང་དེ་བཟུམ་སྦེ་དེ་ལས་ང་བཅས་ར་རྗེ་འཇམ་དབྱངས་ཆོས་ཀྱི་གྲགས་པ་དེ་གི་རྣམ་ཐར་གྱི་ལུང་། དེ་ལས་སྒྲུབ་སྐོར་སྒྲུབ་ཐབས་སྐོར་ལྔ་གི་ཕྱག་ལེན་གྱི་ལུང་། དེ་ལས་ཕྱག་ཆེན་ཆོས་དྲུག་ཚེ་ཁྲིད་འདི་ཚུ་གི་ཏེ་ད་ཆོས་ཀྱི་འཁོར་ལོ་འདི་ཚུ་དྲོ་པ་དང་ཕྱི་རུ་ཨ་ནི་སྦེ་ལྟ་བུ་ན་བུ་ཏེ་ཨ་ནི་སྦེ་བཀའ་ཆོས་འདི་ཚུ་གནང་། ཉིན་མ་ཉིན་མ་ཏེ་སློབ་མ་འདི་ཚུ་གིས་ད་བསྟན་པའི་གི་ཞབས་ཏོག་ལཱ་འབད་དེ་ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཟླཝ་དང་པའི་གི་ཏེ་ཚེས་14་གི་ཉིནམ་ལུ་ཏེ་སྒོམ་སྡེ་གི་འདུ་ཁང་འདི་ཏེ་ལེགས་ཤོམ་སྦེ་གྲུབ་སྟེ་གི་སྦེ་ཨིན་མས། ཏེ་དེ་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་དང་ཏེ་ཡབ་སྲས་ཆ་མཉམ་དང་བཅས་པ་སྦེ་ཏེ་ཆ་མཉམ་དེ་ནང་ལུ་བྱོན། ཏེ་ད་ཟླཝ་དང་པའི་གི་ཚེས་15་ལུ་ཏེ་དགེ་འདུན་འདུས་པ་རྒྱ་མཚོ་དང་བཅས་པའི་སྒོ་ལས་ད་ཨ་ནི་ཡར་ར་ལུང་སྒོམ་སྡེ་གི་འདུ་ཁང་འདི་ཏེ་བཅོམ་ལྡན་འདས་དཔལ་འཁོར་ལོ་སྡོམ་པ་ལྷ་13་གྱི་སྒོ་ལས་ཏེ་རབ་གནས་འདི་ཚུ་ཨ་ནི་སྦེ་ཏེ་ད་མཛད་ཅི་ཨིན་ཟེར་མས་པ་ལགས། ད་ཨ་ནི་སྦེ་མཛད་སྦེ་སྦེ་དེ་ལས་ཏེ་ག་ཅི་ལོ། དེའི་སྐབས་སུ་ལུ་དེ་ལས་ཏེ་ཚོགས་ཀྱི་མཆོད་པ་འདི་ཚུ་གནམ་མེད་ས་མེད་ཀྱི་རྒྱ་ཆེན་པོ་ཕུལ། མ་བཏུབ་བཏུབ་སྦེ་ཏེ་དེ་ནང་ལུ་ཏེ་ང་བཅས་ར་བཀའ་བརྒྱུད་གོང་མའི་གི་མགུར་ཆོས་ཏེ་ཡར་ལས་མར་མགུར་འབུམ་བཏང་ནི། དེ་བཟུམ་ད་རེས་ནངས་པ་ང་བཅས་ར་ནཱ་སྒྲ་སྙན་ཆོས་གཞས་ཟེར་རྐྱབ་ནི་འདུག། ཨ་ནི་ཡང་ཧེ་མ་ར་ལུང་ལུ་ཡོད་དོ་མས་པ་ལགས། ཨ་ནི་འདི་ཚུ། དེ་ལས་ལྷག་པར་དུ་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་གི་ཞབས་ས་ལས་ཏེ་ད་བཀའ་བརྒྱུད་གོང་མའི་གི་གསུང་གི་མགུར་འདི་ཚུ་གནང་། ཏེ་ད་དེ་ལྟ་བུ་ཏེ་ཐུགས་སྤྲོ་འདི་ཚུ་མཛད་དེ་གི་སྦེ་ཏེ་ཨ་ནི་སྦེ་བཞུགས་ཅི་ཟེར་མས་པ་ལགས། ཏེ་ད་ཨ་ནི་སྒོམ་སྡེ་གི་དེ་ལས་ང་བཅས་ར་འདུ་ཁང་འདི་ལེགས་ཤོམ་སྦེ་གྲུབ་འབད་ཞིན་ན་ད་ཨ་ནཱ་ལུ་ཏེ་ད་ག་ཅི་ར་ག་ཅི་ར་ཏེ་ད་ནང་རྟེན་ག་ཅི་ར་བཙུགས་ཅི་ཟེར་བ་ཅིན་ཏེ་བཀའ་བརྒྱུད་གོང་མའི་གི་གདུང་ནག་ཚང་མའི་གི་ད་ཡར་ལས་མར་སྤུར་ཐལ་ན་བཟའ་ཨ་ནི་འདི་ཚུ་དེ་བཟུམ་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ཤངས་ཁྲག་ད་ཨ་ནི་གི་ནང་ལུ་དེ་ལས་ཏེ་ང་བཅས་ར་དྲི་བཟང་དང་འདི་ཚུ་སྨན་དང་བཏབ་སྟེ་གི་སྦེ་ཏེ་ད་ཏེ་རིན་པོ་ཆེ་གསེར་དངུལ་ལ་སོགས་པ་ག་ཅི་ག་སླ་བསྲེ་སྟེ་གི་ཨ་ནི་གི་རྒྱུ་ལས་སྦེ་ཏེ་ག་ཅི་ར་བཞེངས་ཅི་ཟེར་བ་ཅིན་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་གི་སྦེ་ཏེ་ཡར་ལས་མར་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་བར་དུ་གི་ཏེ་གདན་རབས་རིམ་བྱོན་གདན་རབས་ནོར་བུའི་ཕྲེང་བ་རིམ་བྱོན་གྱི་སྐུ་འདྲ་ཏེ་མི་ཚད་མ་སྦེ་བཞེངས་ཅི་ཟེར་མས་པ། ཨ་ནི་འདི་ཚུ་རྒྱུ་ག་ཅི་ལུ་ཅི་ཟེར་བ་ཅིན་ཨ་ནི་སྐུ་འདི་ད་མ་པ་ཏེ་ང་བཅས་ར་སྨན་འདམ་ལས་གྲུབ་པ་ཨིན་མས། རྒྱུ་འདི་ག་ཅི་ལུ་ཅི་ཟེར་བ་ཅིན་ཨ་ནཱ་གི་རྒྱུ་འདི་དེ་ལས་ཏེ་བཀའ་བརྒྱུད་གོང་མའི་གི་གདུང་དེ་ལས་ན་བཟའ་ཏེ་འཕེལ་གདུང་དེ་ལས་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ཤངས་ཁྲག་དེ་ནང་ལུ་ཏེ་རིན་པོ་ཆེ་གི་རིགས་བསམ་གྱིས་མི་ཁྱབ་པ་བླུགས། ཏེ་སྨན་འདམ་དང་གཅིག་ཁར་སླ་བསྲེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་བར་དུ་གི་ཏེ་བཀའ་བརྒྱུད་བླ་མའི་གི་བཀའ་བརྒྱུད་གསེར་ཕྲེང་གི་ཏེ་ང་བཅས་ར་གདུང་རབས་བསྟན་འཛིན་གདུང་རབས་ནོར་བུའི་གི་ཕྲེང་བ་གི་སྐུ་འདྲ་འདི་ཚུ་མི་ཚད་མ་སྦེ་བཞེངས་གནང་ཡི། ཏེ་དེ་གི་སྐབས་སུ་ལུ་རབ་གནས་འདི་ཚུ་ཡང་ཏེ་དཔལ་དགྱེས་པ་རྡོ་རྗེ་ལུ་བརྟེན་པའི་གི་རབ་གནས་འདི་ཚུ་གནང་མི་གི་སྐབས་ལུ་ཏེ་རྟགས་དང་ངོ་མཚར་འདི་ཚུ་བསམ་གྱིས་མི་ཁྱབ་པ་ཨ་ནི་སྦེ་བྱུང་མི་གི་ལོ་རྒྱུས་མས་ལགས། དེ་ལས་རིམ་པ་བཞིན་དུ་ད་རུང་ལོག་སྟེ་ར་ཏེ་ང་བཅས་ནཱ་ལྷོ་མོན་གྱི་ཁ་ཐུག་གི་སྒྲུབ་སྡེ་ལེ་ཤ་འདུག་པ། ནཱ་ཨ་ནི་འདི་ཚུ་གིས་གདན་འདྲེན་ཞུ་སྟེ་གི་སྦེ་ཏེ་དེ་ནང་ཡོད་མི་གི་བླམ་དབུ་ཆེ་དེ་ལས་ཏེ་ང་བཅས་ར་བསྟན་པའི་སྦྱིན་བདག་འདི་ཚུ་གིས་གདན་འདྲེན་ཞུ་བཞིན་དུ་ཏེ་ཡར་ལས་མར་ད་རུང་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་ཕྱག་ཞུ་སྟེ་གི་སྦེ་ཏེ་གདུང་འཛིན་ངག་དབང་གྲགས་པ་ཁོ་ར་གིས་ཕག་རི་ལས་མར་སྦེ་བརྒྱུད་དེ་བྱོན་བྱོནམ་ཨིན་པས་ལགས། ཏེ་ཕག་རི་ལས་མར་སྦེ་བྱོནམ་ད་ལུ་ཕར་བཀའ་བརྒྱུད་ཀྱི་ཁ་ཐུག་བྱོནམ་ད་ལུ་བཀའ་བརྒྱུད་གསེར་སྒང་ཟེར་མི་ནང་ལུ་ལྷོདཔ་ད་ལུ་གནམ་མེད་ས་མེད་ཀྱི་ལམ་དོག་དྲགས་ཏེ་ཨ་ནི་སྦེ། ད་ཨ་ནཱ་ལུ་གདུང་འཛིན་ངག་དབང་གྲགས་པ་ཆིབས་སྐུ་ཆིབས་ཏེ་བྱོན་དོ་མས་པ། ཆིབས་དང་གཅིག་ཁར་ཡར་ལས་མར་ཏེ་བྱག་སྦོམ་ཅིག་གུ་ལས་མར་འབོ་ཏོ་ར་ཡར་སོ་མས་པ་ཏེ། ཡ་ད་འབདན་སྐྱེལ་ས་སྐྱེལ་ད་ཨིན་ནོ། ཆ་མཉམ་ར་དེ་ལས་ཏེ་ཝའི་ད་ག་དེ་སྦེ་འབད་ན་ཟེར་ཡར་ལས་མར་ཆིབས་དང་གཅིག་ཁར་གཅིག་ཁར་སྦེ་འབོ་ཏོ་ར་མར་ཡར་སོ་ར། གཞན་འདི་ལུ་ཆིབས་སྒ་འདི་ཚུ་ག་ནི་མ་འབད་བར་དེ་ལས་ཏེ་བླམ་ཁོ་རའི་གི་རྫུ་འཕྲུལ་གྱི་སྒོ་ལས་སྦེ་ཏེ་ཨ་ནི་སྦེ་ཏེ་མར་ལས་ཡར་བྱོན་ཏེ་འབདཝ་ད་ལུ་ཆ་མཉམ་ར་ཕྱེ་མ་ཆ་མཉམ་ཐག་ཏེ་དོང་ཡི་ཐོན་འགྱོ་དོ་བཟུམ་སྦེ་སྨོ། ཏེ་ལོག་རུང་ཨ་བྱག་སྦོམ་ཅིག་འཛུལ་གུ་ལས་མར་ཏེ་ཆིབས་དང་གཅིག་ཁར་འབོ་ཏོ་ར་ཡར་སོ་རུང་ཆིབས་ཡང་ག་ནི་མ་འབད་སྒ་ཡང་ག་ནི་མ་འབད་བླམ་ཁོ་ར་ལུ་གདུང་འཛིན་ངག་དབང་གྲགས་པ་ཨིན་སྨ་རེ། དཀའ་ངལ་ག་ནི་མེད་པར་ཨ་ནི་སྦེ་འོང་། དེ་ལས་ཏེ་ག་ར་ཧ་ལས་ཆ་མཉམ་དགའ། ཏེ་ད་ལས་ཆུ་ཕུ་དང་ཡར་ཤན་ཁ་གི་ཁ་ཐུག་ལས་བྱོན་འབདཝ་ད་ལུ་ཏེ་ང་བལྟ་བ་ཅིན་ཡར་ཆུ་ཕུ་གི་ཁ་ཐུག་ལུ་འོང་ནི་མས། ཨ་ནཱ་ལུ་དེ་ལས་ཏེ་ཁྲོམ་དབང་ཅིག་གནང་གནངམ་མས་ལགས། ཏེ་ཁྲོམ་དབང་ཅིག་གནངམ་ད་ཁྲོམ་དབང་གནང་མི་འདི་ང་བལྟ་བ་ཅིན་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ར་ཨིནམ་འོང་ནི་བཟུམ་ཅིག་འདུག། ད་ཨ་ནི་ཁྲོམ་དབང་གནང་ས་ལུ་ཏེ་མི་ཅིག་གནམ་མེད་ས་མེད་ང་བཅས་འབད་ཆོས་ལོ་གནམ་མེད་ས་མེད་ཀྱི་གདོན་ཆེན་པོ་ཅིག་རྒྱུད་ལུ་ཞུགས་ཏེ་གི་འདུག་ཟེར་མས་པ། ཨ་ནི་ལུ་དེ་ལས་ཏེ་གདུང་འཛིན་ངག་དབང་གྲགས་པ་གིས་དཔལ་རྡོ་རྗེ་གཏུམ་པོ་ཏེ་ཕྱག་ན་རྡོ་རྗེ་གི་སྐུ་རུ་བཞེངས་ཏེ་གི་ཁོ་གི་ཕྱག་གི་རྡོ་རྗེ་འདི་ཨ་ནི་གི་མི་འདི་གི་སྒལ་ཏོ་གུ་ལས་མར་སོབ་ཨ་ནི་སྦེ་གུ་ལས་ཡུད་ཙམ་ཅིག་གི་ནང་འཁོད་མི་འདི་ཧེ་མ་ཆོས་འདོན་མི་འདི་ག་ཏེ་མེདཔ་སོང་། ཨ་ནི་གདོན་ལས་གྲོལ་ཏེ་གི་སྦེ་དེ་ལས་ཏེ་གནམ་མེད་ས་མེད་མི་འདི་ཚུ་ག་ཡང་ཧ་ལས་པའོ་བླ་མ་གྲུབ་ཐོབ་ར་ཨིན་མས་ཟེར། ད་ཨ་ནི་སྦེ་ཏེ་དེ་ལས་སྦེ་ཏེ་རིམ་པ་བཞིན་དུ་ཕར་ལས་ཚུར་ནཱ་ཏེ་ཐིམ་ཕུག་ལུ་བྱོན། ཏེ་དེ་ལས་ཐིམ་ཕུག་ལུ་བྱོན་མི་སྐབས་སུ་ལུ་ཏེ་ལམ་འདི་མར་འཕྲིན་ལས་སྒང་ལས་ཚུར་སྦེ་བྱོན་བྱོནམ་ཨིན་མས། དེ་ལས་ཏེ་ཐིམ་ཕུག་ལུ་བྱོན་ཞིནམ་ལས་ཏེ་ཕར་འཕྲིན་ལས་སྒང་ཕར་ལས་ཡར་བྱོན། ཏེ་ལམ་ཁ་ལུ་འཕྲིན་ལས་སྒང་ཨ་ནི་གུ་གདན་ས་བཏབ་བཏབཔ་མས། དེ་ལས་སྦེ་ཡར་སྤང་རི་ཟམ་པ་བྱོན། སྤང་རི་ཟམ་པ་ཧེ་མ་གདན་ས་མིན་ནུག་པ། ཨ་ནི་གི་སྐབས་ལུ་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ང་བལྟ་བ་ཅིན་མཐའ་མ་འདི་ཨ་ནི་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལོག་མ་བྱོན་མས་པ། ཏེ་གདུང་འཛིན་ངག་དབང་གྲགས་པ་ཕྱག་ཞུ་སྟེ་ཡར་སྤང་རི་ཟམ་པ་འབྲུག་ཕོ་བྲང་འདི་ཨ་ནི་གུ་གསརཔ་བཏབ་བཏབཔ་མས། ཧེ་མ་བྱོན་མི་གུ་ཕར་སྤ་རོ་འབྲུག་ཆོས་སྡིངས་ད་ཨ་ནི་ཚུ་བཏབ། ཏེ་ད་རེས་ནཱ་བྱོནམ་ད་ལུ་དེ་ལས་ཏེ་ཕར་འཕྲིན་ལས་སྒང་དང་དེ་ལས་ཡར་ག་ཅི་ལོ་སྤང་རི་ཟམ་པ་གི་དེ་ལས་འབྲུག་ཕོ་བྲང་འདི་འདི་ཚུ་ཡང་བཏབ་སྦེ་སྦེ་ཏེ་འདི་ཚུ་འགོ་བཙུགས་ཏེ་ད་ཨ་ནི་ག་ཡ་ར་ལཱ་འགོ་བཙུགས་ཏེ་འབདཝ་མ་གཏོགས་ཅིག་གདན་ས་བཏབ་སོ་ཅིག་ཕྲང་ཕྲང་ར་ཏེ་གྲུབ་མི་ཚུགས་པ་ཏེ་ཨིན་མས། ད་ཨ་ནི་སྦེ་ཕྱག་བཞེས་འདི་ཚུ་བཀྲམ། ཏེ་དེ་ནང་ལུ་སློབ་མ་དང་སྦྱིན་བདག་འདི་ཚུ་ལུ་ཞལ་བཀོད་གནང་སྦེ་སྦེ། དེ་ལས་ཨ་ནི་གི་སྐབས་ལུ་ཏེ་ལཱ་འབད་མི་འདི་ཚུ་ལུ་ཏེ་ད་ལྟ་བུ་ན་བུ་ཏེ་ད་ང་བཅས་ར་བཀའ་ཆོས་གནང་མི་གི་ལུགས་སྲོལ་འདུག་པ། ད་ཏེ་ཁོང་ཏེ་རུ་ཡབ་སྲས་གཉིས་ཀྱི་ཞབས་ས་ལས་ཏེ་འཇམ་དབྱངས་ཀུན་དགའ་སེང་གེ་གི་བཀའ་འབུམ་གྱི་ཏེ་ཁྲིད་ལུང་འདི་ཚུ་ཡང་ཏེ་ལེ་ཤ་ཅིག་ར་གནང་། ད་ཨ་ནཱ་ལས་སྦེ་ཏེ་ནཱ་ལས་ཡར་སྦེ་རིམ་པ་བཞིན་དུ་ཏེ་གླིང་བཞི་གི་ཕྱོགས་ལས་སྦེ་ཏེ་ཡར་བྱོན། གླིང་བཞི་ལུ་ཡང་སྒྲུབ་སྡེ་ཅིག་གསར་དུ་བཙུགས་པའི་ལོ་རྒྱུས་མས། ཏེ་གླིང་བཞི་ག་ཏེ་ཁ་ཐུག་ན་མ་ཤེས་ལགས། ད་ཨ་ནཱ་ལུ་ཏེ་དེ་ལས་སྦེ་ཕར་ཏེ་ད་ར་ལུང་ལུ་བྱོན། དེ་ལས་ཏེ་ར་ལུང་ལུ་བྱོན་ཞིནམ་ལས་ཏེ་གནམ་ལོ་གླང་ལོ་ལུ་ཏེ་ད་ཀུན་དགའ་ར་བ་ཆོས་ཀྱི་འབྱུང་གནས་ཟེར་མི་ནང་ལུ་ཏེ་ད་གདུང་འཛིན་ངག་དབང་གྲགས་པ་ཁོ་ར་ཕྱག་རྡོར་གྱི་བསྙེན་སྒྲུབ་འདི་ཚུ་མཚམས་ཤིན་ཏུ་དམ་དྲག་གནང་ཡི་ཟེར་མས་ཨིན་མས། ད་དེ་ལས་ཏེ་མེན་མེན། ད་མཚམས་ཤིན་ཏུ་དམ་དྲག་གནང་མི་འདི་གདུང་འཛིན་ངག་དབང་གྲགས་པ་མེན་མེན། ཁོང་ཡབ་སྲས་གཉིས་གཅིག་ཁར་འབད་ནི་འདི་གིས་ནཱ་གོ་དོ་ནོ་མས་པ། ཨ་ནི་གི་སྐབས་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་ད་ཀུན་དགའ་ར་བ་ཆོས་ཀྱི་འབྱུང་གནས་ཟེར་མི་ནང་ལུ་ཏེ་ཕྱག་རྡོར་གྱི་བསྙེན་སྒྲུབ་གནམ་མེད་ས་མེད་སྐུ་མཚམས་ཤིན་ཏུ་དམ་དྲག་ཅིག་ཏེ་གནང་སྟེ་གི་འབདཝ་ད་ལུ་ཨ་ནི་སྐུ་མཚམས་ཀྱི་ནང་ལས་དེ་ལས་ཏེ་ངག་དབང་ཆོས་ཀྱི་ཞབས་ས་ལས་བཀའ་གནང་སྟེ་གི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་གདུང་འཛིན་ངག་དབང་གྲགས་པ་གིས་ཏེ་ཁོ་རའི་གི་གཅུང་ཏེ་ཡོངས་འཛིན་ངག་གི་དབང་ཕྱུག་ལུ་དེ་ལས་ཕྱག་རྡོར་མངོན་སྤྱོད་ཀྱི་ཕྱག་ལེན་འདི་ཚུ་ད་ཨ་ནི་གི་སྐབས་ལུ་ཏེ་ད་ནུ་གཅུང་ལུ་ཏེ་ཨ་ནི་སྦེ་ཕུལ་ཕུལཝ་ཨིན་ཟེར། དེ་ལས་ཕར་ནམ་རྒྱ་འདི་འབད་བ་ཅིན་ཏེ་འོད་གསལ་སྒང་ཟེར་མི་ནང་ལུ་བྱོན། ཏེ་ད་དེ་ནང་ལུ་ཡང་མདོ་སྡེ་ལས་བྱ་བ་བཀའ་བརྒྱུད་གསེར་ཕྲེང་གི་ལུང་དགེ་སྦྱོར་བདུན་པའི་གི་ཁྲིད་འདི་ཚུ་ཆོས་ཀྱི་འཁོར་ལོ་རྒྱ་ཆེན་པོ་སྦེ་བསྐོར་གནང་ཡི་ཟེར་མས་པ་ལགས། ད་དེ་ལས་ཡར་ལས་མར་ལེ་ཤ་འདུག་ལགས། ད་ཡར་ལས་མར་ཏེ་ད་ཨ་ནི་ག་ཏེ་གུ་ཏེ་ལས་ཕར་བྱོན། ཏེ་དེ་ནང་ལུ་གདན་ས་ཉམས་བཅོས་འདི་ཚུ་མཛད། གསརཔ་བཏབ་དགོ་མི་ཚུ་བཏབ། དེ་ནང་ལུ་བཀའ་ཆོས་འདི་ཚུ་རིམ་པ་བཞིན་དུ་གནང་། ད་ཨ་ནི་སྦེ་སྦེ་ཏེ་ཚར་གཅིག་འབདཝ་ད་ལུ་ཏེ་ཉི་རོ་ཟེར་མི་ནང་ལུ་ཏེ་བྱོན་ཏེ་གི་སྦེ་གཞིས་ཀ་ལྷུན་གྲུབ་སྒང་ཟེར་མི་ཅིག་ཡོདཔ་མས། དེ་ཡང་ང་བཅས་ར་འབྲུག་པའི་གི་གཞིས་ཀ། ད་ཨ་ནི་ཨ་ཙི་ཉམས་ཆག་ཡར་སོང་སྟེ་ཨ་ནི་ཏེ་ཉམས་གསོ་འབད་འབདཝ་ད་ལུ་ད་ཨ་ནཱ་ལུ་ཉམས་གསོ་འབད་བའི་སྐབས་ལུ་ཏེ་ཉི་མ་ཉི་མ་ལཱ་འབད་དྲོ་པ་ཕྱི་རུ་ཏེ་ཨ་ནི་ལཱ་འབད་མི་མི་འདི་ཚུ་ལུ་ཏེ་རྗེ་བཙུན་མི་ལ་གི་བཀའ་འབུམ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་ཁྲིད་འདི་ཚུ་གནང་འབདཝ་ད་ད་ཨ་ནི་ཨ་ནཱ་ལུ་གཞིས་ཀ་ལྷུན་གྲུབ་སྒང་འདི་ཉམས་གསོ་འབད་མཛད་པའི་སྐབས་ལུ་འབྲུག་ཆེན་ངག་དབང་ཆོས་རྒྱལ་མ་བྱོན་མས་ལགས། གདུང་འཛིན་ངག་དབང་གྲགས་པ་ཁོ་ར་ཨིན་མས། ད་ཨ་ནཱ་ལུ་བཞུགས་པའི་སྐབས་ལུ་ཚར་ཉིནམ་གཅིག་འབདཝ་ད་ལུ་ཏེ་ཤ་བདའ་མི་ཤ་རོགསཔ་ཅིག་གིས་ཤཝ་གི་ཕྱི་ཁུ་ཅིག་འབག་འོང་སྟེ་གི་སྦེ་བླ་མ་ལུ་ཕུལ་ཏེ་ཟེར་མས། གདུང་འཛིན་ངག་དབང་གྲགས་པ་ལུ་ལགས། ཏེ་ཤཝ་གི་ཕྱི་ཁུ་ཅིག་འབག་འོང་ཕུལཝ་ད་ལུ་ཏེ་ཤཝ་གི་ཕྱི་ཁུ་འདི་ལུ་གནམ་མེད་ས་མེད་ཐུགས་མཉེས། དེ་ལས་གནམ་མེད་ས་མེད་ཀྱི་ཏེ་སྔགས་འདི་ཚུ་བགྱང་ཡི་ར་ཏེ་ཤཝ་གི་ཕྱི་ཁུ་འདི་གི་རྣ་བ་ལུ་ཕར་བཏབ། ང་བཅས་ར་དུད་འགྲོ་སེམས་ཅན་འདི་ཚུ་གི་རྣ་བ་ལུ་ཨ་ནི་གི་གཟུངས་སྔགས་ཁྱད་པར་ཅན་འདི་ཚུ་ཏེ་ད་བགྱང་སྟེ་སྦེ་མ་ཎི་བཛྲ་གུ་རུ་དེ་བཟུམ་སྦེ་ཡིག་བརྒྱ་ཀං་ཀ་ནི་སངས་རྒྱས་སྨན་བླ་གི་མཚན་སྔགས་ལེ་ཤ་ཡོདཔ་སྨོ། སངས་རྒྱས་ཀྱི་མཚན་སངས་རྒྱས་དང་བྱང་ཆུབ་སེམས་དཔའི་མཚན་ག་ཅི་ར་འབད་རུང་ཨ་ནི་བགྱང་སྟེ་ཁོང་གི་རྣམ་ཅོ་གུ་བཏབ་པ་ཅིན་ཁོང་ཕྱི་མ་དུད་འགྲོ་གི་སྐྱེ་བ་མི་ལེན་པར་ཏེ་ང་བཅས་ར་ལྷ་དང་མིའི་ལུས་ཐོབ་པའི་གི་དགོས་པ་ཁྱད་པར་ཅན་ཡོད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དེ་ཚེ་ཏེ་ཁོ་གིས་ཏེ་གནམ་མེད་ས་མེད་ཀྱི་ཏེ་ཤཝ་ཨ་ནི་གདུང་འཛིན་ངག་དབང་གྲགས་པ་གིས་ཤཝ་གི་ཕྱི་ཁུ་འདི་ལུ་ཏེ་གནམ་མེད་ས་མེད་ཐུགས་མཉེས་ཏེ་ཞལ་སྔགས་འདི་ཚུ་རྣམ་ཅོ་གུ་ལུ་མར་བཏབ་ཨ་ནི་སྦེ་འབདཝ་མས་ཟེར་མས། ཏེ་ག་དེ་སྦེ་ན་མནོ་སྦེ་ཏེ་ཉི་མ་ཁམས་ཅིག་ཁར་ཕུལ་ཕུལཝ་མས་ཤཝ་གི། ཕྱི་རུ་ཁམས་ཅིག་ལས་ཏེ་ཤཝ་གི་ཕྱི་ཁུ་འདི་ཏེ་ཤི་སོ་ནུག། ཏེ་ཤི་སྦེ་སྦེ་དེ་ཚེ་ཕྱི་རུ་ཤཝ་གི་ཕྱི་ཁུ་འདི་ཤི་གནམ་ས་རུ་སོ་རུ་ཅིག་ཁར་ལས། དེའི་ནངས་པ་དྲོ་པ་སྐྱ་རེངས་དྲོ་པ་གནམ་ལྕགས་ད་ནམ་ལངས་མ་ལངས་ཅིག་ཁར་འབདཝ་ད་ཏེ་གདུང་འཛིན་ངག་དབང་གྲགས་པའི་གི་མནལ་ལམ་ནང་ལུ་ཏེ་ད་མི་ཁྱེའུ་ཨ་ལུ་གཞོནམ་དཀརཔོ་ཏེ་རིན་པོ་ཆེ་གི་རྒྱན་གྱིས་བརྒྱན་མི་ཅིག་འོང་སྟེ་གི་སྦེ་དེ་ལས་ཏེ་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུཝ་མས་ཟེར་མས། གདུང་འཛིན་ངག་དབང་གྲགས་པ་ལུ་ཡ་ད་ཁྱོད་ཀྱི་ཐུགས་རྗེ་གི་མཐུ་ལས་བརྟེན་ཏེ་གི་ང་ད་ལྷ་ཡི་གནས་སུ་ལུ་སྐྱེས་ཡི་ཟེར། ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་བརྗོད་དེ་ཕྱག་འཚལ་སྐོར་བ་རྐྱབ་སྟེ་འཇའ་བཟུམ་སྦེ་ཡར་ཡར་སོ་ཡི་ཟེར་མས་པ། ད་ཨ་ནི་ང་བཅས་ར་ཏེ་བྱང་ཆུབ་སེམས་དཔའ་འདི་ཚུ་དང་གཅིག་ཁར་མཇལ་ཚུགས་པ་ཅིན་ཏེ་ད་ཨ་ནི་སྦེ་སྐྱེ་བ་ཕྱི་མ་ལུ་ཨ་ནི་སྦེ་ཕན་ཐོགས་དོ་ཨིན་པས་ལགས། ཏེ་དཔེར་ན་ལུ་ཤ་ཡི་ཕྱི་ཁུ་འདི་དུད་འགྲོ་གི་ལུས་བླངས་ཏེ་སྡོདཔ་འདི་ཁོ་ཤི་རནམ་ད་ལུ་ཏེ་གདུང་འཛིན་ངག་དབང་གྲགས་པ་དང་མཇལ། ཏེ་ངག་དབང་གྲགས་པ་གིས་ཏེ་མངོན་ཤེས་མཁྱེན། ཏེ་ད་ཁོ་གནམ་མེད་ས་མེད་ཤཝ་གི་ཕྱི་ཁུ་འདི་མི་སྡོད་ནི་མས་མནོ། ཏེ་དེ་ནང་ལུ་ཏེ་གཟུངས་སྔགས་ཟབ་མོ་འདི་ཚུ་གིས་ད་མ་བཏུབ་བཏུབ་པའི་གི་སྦྱང་སྔགས་འདི་ཚུ་གནང་། ཐུགས་སྨོན་རྣམ་པར་དག་པའི་གི་མཚམས་སྦྱོར་མཛདཔ་ད་ལུ་ཁོ་ད་རེས་དུད་འགྲོ་སྦེ་སྡོད་སྡོདཔ་མས། དེ་ནངས་པ་ལས་ལྷ་ཡུལ་ལུ་སྐྱེཝ་མས་ཨིན་མས་ལགས། ད་ཨ་ནི་བཟུམ་མའི་གི་ཁྱད་པར་ད་ཨ་ནི་སྦེ་བྱུང་ཡི་ཟེར་མས་ལགས། དེ་ལས་ཨ་ནཱ་ལུ་བཞུགས་བཞུགས་པ་ར་དེ་ལས་ཏེ་ཉིནམ་གཅིག་གཉིས་ཅིག་གི་རྒྱབ་ལས་ཏེ་དེ་ནང་གི་གནས་བདག་གཞི་བདག་ཀླུ་བཙན་འདི་ཚུ་གིས་ཏེ་རང་རང་སོ་སོ་གི་རྒྱན་ཆ་གིས་བརྒྱན། ཏེ་རང་དང་སྲོག་གི་སྙིང་པོ་འདི་ཚུ་ཕུལ་ཏེ་གི་སྦེ་ཏེ་ལ་ལུ་གིས་སྐྱབས་འགྲོ་ལ་ལུ་གིས་སེམས་བསྐྱེད་དགེ་བསྙེན་གྱི་སྡོམ་པ་ཞུ། ག་ཡང་རང་རང་སོ་སོ་གི་གནས་སུ་ལུ་འགྱོ་ཡི་ཟེར་མས་པ། ཏེ་ཧེ་མ་དེ་ནང་ལུ་ད་ཨ་ནི་གཞིས་ཀ་དེ་ནང་ལུ་གཞིས་ཀ་ལྷུན་གྲུབ་སྒང་ཟེར་མི་ནང་ལུ་ཤིང་འབྲས་གནམ་མེད་ས་མེད་སྡུག་དྲགས་ཅིག་འདུག་ཟེར་མས་པ། ཨ་ནི་གནས་དེ་གི་སྦེ་དེ་ནང་ལུ་སྡོད་མི་ལུ་གནམ་མེད་ས་མེད་མི་འདི་ཚུ་ལུ་བར་ཆད་རྐྱབ། ད་ཨ་ནི་སྦེ་སྡོད་དོ་ཨིན་མས། ད་ཨ་ནི་ཡོད་མི་དེ་ཏེ་ད་ཨ་ནཱ་ལུ་ད་ཁོང་བྱོན་ཏེ་རབ་གནས་འབད་འབད་ཞིནམ་ལས་དེ་ལས་ཏེ་ད་ཁྱེད་ཆ་ཁྱབ་ལུ་གསུངས་མི་ཟེར་མས། ད་གསུངས་གསུངས་ན་ཁྱེད་ཀྱི་ནང་ལུ་ཤིང་འབྲས་གནམ་མེད་ས་མེད་སྡུག་དྲགས་ཅིག་འདུག། ད་དེ་ཚུ་གི་གནོད་པ་ག་ནི་ཡང་མི་འོང་སྨ་རེ་ཟེར། ཏེ་ཁོ་ལས་ཁོ་གིས་དམ་ལུ་བཏགས་ཚརཝ་མས་པ་སྨོ། ད་ཨ་ནི་འབད་ནི་འདི་གིས་ཨ་ནི་ལས་འགོ་བཙུགས་ཏེ་ཏེ་གདུང་འཛིན་ངག་དབང་གྲགས་པ་བྱོན། ཕར་དེ་ལས་ཏེ་ས་འདུལ་འདི་ཚུ་མཛད། ཞིག་གསོ་མཛད། ཉམས་བཅོས་མཛད་རབ་གནས་འདི་ཚུ་གནང་ཚར་ཞིནམ་ལས་ཏེ་ཧེ་མ་ཤིང་འབྲས་ཀྱི་གནོད་པ་འདི་ཚུ་ག་ནི་མེད་པར་ད་ཨ་ནི་སྦེ་ཞི་འཇམ་གྱི་ངང་ལུ་གནས་ཏེ་ཏེ་གཞིས་ཀ་ལྷུན་གྲུབ་རྩེ་འདི་ཏེ་དར་ཞིང་རྒྱས་པར་བྱུང་ཡི་ཟེར་མས་པ། ཏེ་དེ་ནང་ལུ་ད་ཕར་གྱི་ཉམས་བཅོས་འདི་ཚུ་ག་ཡང་ལེགས་ཤོམ་སྦེ་གྲུབ། དེ་ལས་ཏེ་རབ་གནས་འདི་ཚུ་གནང་། དེ་ལས་ཏེ་དབང་འདི་ཚུ་ཡང་ཏེ་དབང་བཀའ་ཆོས་འདི་ཚུ་ཡང་གནང་སྦེ་སྦེ་ཏེ་ཚུར་ར་ལུང་ལུ་བྱོན། ཏེ་ཚུར་ར་ལུང་ལུ་སྒོམ་སྡེ་འདུ་ཁང་འདི་ཚུ་ཡང་ཏེ་དེ་ཁར་རྐྱབ་པའི་སྒང་ཨིན་འདུག་མས་པ་ལགས། ཏེ་འདུ་ཁང་འདི་ཚུ་ཡང་ཏེ་ག་ཡ་ར་གྲུབ། དེ་ལས་ཏེ་དེ་ཚུ་གྲུབ་ཚར་ཞིནམ་ལས་ཏེ་ང་བཅས་སྒོམ་སྡེ་འདུ་ཁང་ཟེར་བ་ཅིན་ལྟ་བུ་ན་བུ་ང་བཅས་ར་གསུང་ཆོས་གནང་སྦེ་ང་བཅས་ནཱ་བཟུམ་སྦེ་འདུ་ཁང་ཨ་ནི་ཨིན་འདུག་མས། ད་ཨ་ནཱ་ལུ་ཏེ་ད་ག་ཆ་མཉམ་གྲུབ་སྦེ་ཞིནམ་ཏེ་ལོ་ལྟར་བཞིན་དུ་གི་ཏེ་ང་བཅས་ར་གྲུབ་མཐའ་སྐོར་ལྔ་ཡི་གི་སྒྲུབ་མཆོད་ཆེན་མོ་འདི་ཚུ་ཡང་དེ་ལས་ཁོང་ར་ཡབ་སྲས་ཏེ་ལྷན་ཅིག་གི་སྒོ་ལས་ཏེ་གསུང་གྲོས་གནང་སྟེ་གི་སྦེ་ཏེ་དེ་ཚུ་བཙུགས། ཏེ་དཀྱིལ་འཁོར་གྱི་ཏེ་ལས་རིམ་འདི་ཚུ་ཏེ་དང་མ་ར་ཁོང་ར་ཡབ་སྲས་གཉིས་ཀྱིས་སྦེ་མ་ཏེ་ད་དཀྱིལ་འཁོར་འདི་ཚུ་ཡང་ག་ཡི་རྡུལ་ཚོན་གྱིས་བཞེངས་ཏེ་གི་སྦེ་ཏེ་ད་སྒྲུབ་མཆོད་ཏེ་རིམ་པ་བཞིན་དུ་གྲུབ་མཐའ་སྐོར་ལྔ་ཡི་གི་སྒྲུབ་མཆོད་འདི་ཚུ་ཟླཝ་ཕྱེད་དེ་ཅིག་གི་བར་དུ་ལུ་ཏེ་དེ་སྦེ་མཛད་གནང་ཡི་ཟེར་མས་པ་ལགས། ད་ཨ་ནི་སྦེ་གནང་མི་ཁར་ལུ་ཏེ་ད་ང་བཅས་ར་ཨ་ནི་གི་གསུང་ཆོས་འདི་གནང་མི་སྐབས་ལུ་ཏེ་དེ་ནང་ལུ་ཚོགས་པ་ཡོད་མི་འདི་ཚུ་ལས་ལྟ་བུ་ན་བུ་ཏེ་ད་ཆོ་ག་སོ་སོ་གི་ད་གྲུབ་མཐའ་སྐོར་སོ་སོ་གི་ཏེ་བྲིས་ཐིག་ཕྱག་རྒྱ་གདངས་དབྱངས་ཕྱག་ལེན་འདི་ཚུ་ཏེ་ད་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཨིན་སྨ་རེ་ཨ་ནི་སྦེ་ཨིན་སྨ་རེ་ཟེར་ཏེ་ག་ཡང་ན་ཏེ་ནཱ་ལས་མར་ལོ་ལྟར་བཞིན་དུ་ཏེ་སྒྲུབ་མཆོད་ཀྱི་ཏེ་སྲོལ་འདི་ཚུ་བཙུགས་སྦེ་སྦེ། དེ་ལས་ཏེ་གང་ལྟར་ཡང་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡབ་སྲས་ཏེ་ར་ལུང་ལུ་གདན་འཛིན་སྦེ་བཞུགས་པའི་སྐབས་ལུ་ར་ལུང་གནམ་མེད་ས་མེད་དར་ཞིང་རྒྱས། ད་ཨ་ནི་སྦེ་འགྱོ་བའི་ལོ་རྒྱུས་མས་ལགས། ཏེ་དེ་ལས་སྦེ་རིམ་པ་བཞིན་དུ་ཡར་ལས་ཏེ་ད་ད་རུང་ནཱ་ང་བཅས་ཀྱི་ལྷོ་མོན་གྱི་ཁ་ཐུག་ལུ་བྱོན། ཨ་ནི་གི་སྐབས་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་མིན་ནུག་ལགས། དེ་ཁ་ལས་དེ་ཁ་ལས་གདུང་འཛིན་ངག་དབང་གྲགས་པ་ཁོ་ར་རྐྱངམ་ཅིག་ར་ཨིན་མས། ཏེ་ཡར་ལས་མར་བྱོན། དེ་ལས་ཏེ་ཕར་ཤར་ཁ་ཐུག་ལུ་བྱོན། ཏེ་ཤར་ཆུང་སེ་དོང་ཁ་གི་སྦྱིན་བདག་འདི་ཚུ་གིས་ཏེ་སྒྲུབ་སྡེ་ཅིག་བཙུགས་དགོ་པས་ཏེ་ཞུ་ཞུཝ་ཨིན་མས། ཏེ་སྒྲུབ་སྡེ་ཅིག་བཙུགས་དགོ་པས་ཞུཝ་ད་ལུ་དེ་ལས་སྒྲུབ་སྡེ་བཙུགས་ནི་གི་ས་ཆ་འདི་ལུ་ཨ་ཙི་ཙི་ལ་ལུ་གིས་ཕར་བཙུགས་དགོ་ལོ་ལ་ལུ་གིས་ཚུར་བཙུགས་དགོ་ལོ་ཟེར་ཏེ་ཁོང་ར་སྦྱིན་བདག་འདི་ཚུ་ཁ་མ་འཆམ་པར་ཡོདཔ་མས་ལགས། ད་ཨ་ནི་སྦེ་ཡོད་ཅིག་བར་ན་ཁོ་ལུ་དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་ཁྱད་མེད་ཁྱད་མེད་ད་ཁྱེད་སྒྲུབ་སྡེ་བཙུགས་ནི་གི་ས་ཆ་འདི་གི་སྐོར་ལས་ཁྱེད་ར་ནཱ་དོ་མི་དགོ། ང་དཀོན་མཆོག་ལུ་གསོལ་བ་བཏབ། ས་ཡི་གི་ས་ཆ་བཏབ་པ་འདི་ཚུ་ང་ར་གིས་བཏང་འོང་ཟེར་གསུངས་སྦེ་སྦེ་དེ་ལས་ཏེ་ཆིབས་བསྒྱུར་བྱོན་སྦེ་སྦེ་ནཱ་ལས་མར་བྱོནམ་ད་ཏེ་ད་ཕར་ཡང་མེད་ཚུར་ཡང་མེད་པའི་བར་ན་ཁོ་ལུ་ཏེ་ས་གནམ་མེད་ས་མེད་ཀྱི་ས་ཆ་ཤིན་ཏུ་ལེགས་ཤོམ་ཅིག་འདུག་ཟེར་མས། ད་ཨ་ནཱ་ལྷོདཔ་ཅིག་ཆིབས་འདི་གིས་ཏེ་འགྱོ་མ་བཏུབ་པར་མར་ཉལ་ད་ཡི་ཟེར་མས་པ་ལགས། ད་ཨ་ནཱ་ཉལ་དཝ་ད་ལུ་དེ་ལས་ཏེ་རྟེན་འབྲེལ་ལེགས་ཤོམ་འདུག་ཟེར་གདུང་འཛིན་གྱིས། ད་སྒྲུབ་སྡེ་བཏབ་སའི་གི་ས་ཆ་འདི་ཨ་ནཱ་ཨིན་སྨ་རེ་ཟེར། ཏེ་འབདཝ་ད་ཏེ་སྦྱིན་བདག་ཚུ་གིས་ཏེ་ད་དེ་ནང་ལུ་ཆུ་མེད་ལགས་ཟེར་ཞུ་ཞུཝ་མས། ཁྱད་མེད། ཆུ་ང་ར་གིས་བཏོན་འོང་མས། ཏེ་ཁྱེད་ཚ་གྱང་མ་ལང་ཤིག་ཟེར། ཏེ་དེ་ལས་སྦེ་ཏེ་གཞི་བདག་གི་གཏོར་མ་འདི་ཚུ་ཡང་གནང་། ད་ཨ་ནི་སྦེ་སྦེ་ཏེ་བཀའ་བསྒོ་འདི་ཚུ་མཛད་སྦེ་སྦེ་ཏེ་ཕར་ཨ་ནི་ས་ཡི་གི་ཨ་ནི་ཆུང་ཀུ་ཅིག་ཧོ་ཁ་ཆུང་ཀུ་ཅིག་འདུག་ཟེར་མས། ཨ་ནཱ་ལུ་ཏེ་ཕྱག་མཛུབ་སྟོན་ཏེ་ཨ་ཕི་ནཱ་ཚར་གཅིག་བརྐོ་ཤིག་ཟེར་གསུངམ་ད་ལུ་དེ་ལས་ཏེ་ཨ་ནི་གི་ཚེ་ནང་ལུ་ཆུ་ཨ་ཙི་ཙི་ཡོད་དོ་བཟུམ་ཅིག་འདུག་ཟེར་མས་པ། ཨ་ནི་ས་ཕང་མ་ཕང་ཅིག་སྦེ་ད་ཨ་ནེམ་ཅིག་འདུག་ཟེརཝ་ད་ཡང་ཁྱད་མེད་ཁྱད་མེད། ད་རེས་ཨ་ནེམ་ཅིག་བཞག་ཤིག། ནངས་པ་བལྟ་ཤིག་ཟེར་གསུངས་སྦེ་སྦེ། དེ་ནངས་པ་བལྟ་བའི་སྒང་ལས་ཕར་དེ་ནང་ལས་ཆུ་གང་སྟེ་གི་སྦེ་ཨ་ནི་སྦེ་འདུག་ཟེར། ད་ཨ་ནི་འབདཝ་ད་ད་རེས་ནངས་པ་ཤར་དར་རྒྱས་དགོན་པ་ཟེར་མི་འདི་སྨོ། ད་ཨ་ནཱ་ལུ་ཏེ་སྒྲུབ་སྡེ་བཙུགས་ཏེ་ཡོདཔ་སྨོ། ད་ཨ་ནི་སྦེ་སྦེ་དེ་ལས་ཏེ་ད་ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་ཆུ་འདི་ཁོང་གིས་སྒྲུབ་ཆུ་སྦེ་བཏོན་གནང་གནངམ་ཨིན་མས་པ་ཨིན་མས། ཏེ་ད་ཨ་ནི་ད་རེས་ནངས་པ་ག་དེ་ཡོད་ག་མ་ཤེས། ཏེ་ཧེ་མ་འབད་བ་ཅིན་ཏེ་ཆུ་མ་པ་ལས་དཀའ་ངལ་མེད་པར་ད་ཨ་ནི་སྦེ་བྱུང་སྟེ་གི་སྦེ་ཏེ་དེ་ནང་ལུ་སྒྲུབ་སྡེ་བཙུགས། ཏེ་ཨ་ནི་སྒྲུབ་སྡེ་གི་མིང་ལུ་ཡང་ཏེ་དར་རྒྱས་སྒང་ཟེར་བཏགས་ཏེ་ད་ཨ་ནི་གདུང་འཛིན་ངག་དབང་གྲགས་པ་གིས་བཙུགས་བཙུགས་པའི་གི་ཏེ་སྒྲུབ་སྡེ་ཨིན་མས་ལགས། ཁོ་གི་གདན་ས། དེ་ལས་སྦེ་ནཱ་ལས་ཡར་རིམ་པ་བཞིན་དུ་ཡར་དབུས་ཁ་ཐུག་ལུ་བྱོན། དེ་ལས་ཏེ་ཡར་ཏེ་དབུས་ཁ་ཐུག་ལུ་ཏེ་ཀློང་རྡོལ་དང་ཨ་ནི་འདི་ཚུ་གི་རི་ཁྲོད་ནང་ཕར་བཞུགས། ཏེ་ད་དེ་ནམ་རྒྱུན་ཏེ་ཁོ་ར་བླ་སྒྲུབ་ཀྱི་ཐུགས་དམ་འདི་ཚུ་ཡང་གནང་། ད་ཨ་ནི་བླ་སྒྲུབ་ཀྱི་ཐུགས་དམ་འདི་ཚུ་གནང་སྟེ་བཞུགས་པའི་གི་ཀློང་རྡོལ་གྱི་ཁ་ཀློང་རྡོལ་ལུ་མས་ལགས། བཞུགས་པའི་སྐབས་སུ་ལུ་ཏེ་མནལ་ལམ་ནང་ལུ་ཏེ་བུད་མེད་གནམ་མེད་ས་མེད་གསེར་དང་གཡུ་གི་རྒྱན་བཏགས་བཏགསཔ་ཅིག་གིས་ལྟ་བུ་ན་བུ་ཏེ་འོང་སྟེ་གི་སྦེ་ཏེ་གུས་པ་དང་མོས་པའི་གི་ཚུལ་གྱིས་ཨ་ནི་སྦེ་འོང་དོ་འདུག་གསུངས་མས། ལྟ་བུ་ན་བུ་ཞབས་ཏོག་བསྙེན་བཀུར་ཚོགས་ཀྱི་འཁོར་ལོ་འདི་ཚུ་ཕུལ་ཏེ་གི་སྦེ། དེ་ལས་ཏེ་རྗེ་གདུང་འཛིན་ངག་དབང་གྲགས་པ་གིས་ཝའི་ད་ནི་ནཱ་གི་གཞི་བདག་མ་ཅིག་ཨིནམ་འོང་ནི་མས་མནོ། ཏེ་ད་གསུངས་གསུངསམ་མས། ཝའི་བཞིན་བཟང་མ་ཁྱོད་ནཱ་གི་གཞི་བདག་འདི་ཁྱོད་ཨིན་ན་ཟེརཝ་ད་ལུ་ག་དེ་སྦེ་སྨོ་ཟེར་དྲི་བ་མཛདཔ་ད་ལུ་ད་ཨ་ནི་ཨམ་སྲུ་འདི་གིས་ཞུཝ་མས་ཟེར་མས། མནལ་ལམ་ནང་འོང་ནི་མས་ལགས། ང་དཔལ་ལྡན་ལྷ་མོ་དུད་པའི་སེར་བ་མ་ཟེར་མི་འདི་ཨིན་ཟེར། ཏེ་ཆོས་རྗེ་ཀུན་དགའ་དཔལ་འབྱོར་རྒྱལ་དབང་རྗེ། ཏེ་ཆོས་རྗེ་ཀུན་དགའ་དཔལ་འབྱོར་གྱིས་ཏེ་ང་ནཱ་ལུ་སྡོད་ཟེར་གསུངས་ཏེ་གི་སྦེ་ནཱ་སྡོད་སྡོདཔ་ཨིན་ཟེར། ད་ཨ་ནི་ལས་འགོ་བཙུགས་ད་ཟེར་ཏེ་དུད་སོལ་ལྷ་མོ་ལུ་ལྟ་བུ་ན་བུ་གཏོར་མ་རེ་གནང་། ད་ཨ་ནི་ཁོ་བླ་སྒྲུབ་ཀྱི་སྐུ་མཚམས་འདི་གྲོལ་སྦེ་སྦེ་དེ་ལས་ཏེ་བྱོན་རནམ་གུ་ལས་ཏེ་ བུད་མེད་འདི་དངོས་སུ་སྦེ་ཨམ་སྲུ་གི་གཟུགས་ཀྱིས་སྦེ་ཏེ་ད་གདུང་འཛིན་ངག་དབང་གྲགས་པའི་གི་ཏེ་ཞབས་ས་ལུ་སྤྱན་སྔ་ལུ་འོང་སྟེ་གི་སྦེ་ད་ཚུན་ཚོད་ནང་འཁོད་ལུ་ད་ང་རྒྱལ་དབང་རྗེ་གི་བཀའ་ལས་བརྟེན་ཏེ་གི་སྦེ་ཏེ་བཀའ་ལས་འདའ་བར་མ་འདོད་པར་ཏེ་ང་ནཱ་ལུ་སྡོད་ཅི་ཟེར། ད་ཁྱོད་མ་བཞུགས་པ་ཅིན་ཏེ་ང་ཡང་ཁྱོད་དང་གཅིག་ཁར་འགྱོ་ནི་ཨིན་ཟེར་གནམ་མེད་ས་མེད་ཀྱི་སེམས་སྐྱོ་བའི་གི་ཚུལ་ཨ་ནི་སྦེ་མཛད་དེ་འོངམ་མས་གསུངས་མས། ད་ཨ་ནི་ལས་འགོ་བཙུགས་ཏེ་ཏེ་གདུང་འཛིན་ངག་དབང་གྲགས་པ་གིས་ལྟ་བུ་ན་བུ་ཏེ་དཔལ་ལྡན་དུད་སོལ་ལྷ་མོ་ལུ་ཕྱི་རུ་གཏོར་མ་མ་ཆད་པར་གནང་མི་ཟེར་མས་པ་ལགས། ཏེ་ད་ཨ་ནི་གི་སྐབས་སུ་ཕར་བཞུགས་པའི་སྐབས་ལུ་ཀློང་རྡོལ་ལུ་བཞུགས་པའི་སྐབས་བླ་སྒྲུབ་ཀྱི་ད་སྐུ་མཚམས་བཅད་དེ་བཞུགས་པའི་སྐབས་ལུ་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གི་ཞལ་མངོན་སུམ་དུ་གཟིགས་ཏེ་གི་སྦེ་ཏེ་ད་གདུང་འཛིན་ངག་དབང་གྲགས་པ་གིས་མཛད་པའི་གི་ཕྱག་རྡོར་གྱི་བསྟོད་ཆེན་ཅིག་ཡོད་ཟེར་མས་པ། བསྟོད་ཆེན་འདི་ཨ་ནི་གི་སྐབས་སུ་མཛད་མཛདཔ་ཨིན་ཟེར་ཨིན་མས། ད་དེ་ལས་ད་ནཱ་ལས་མར་ང་བཅས་ར་ད་གདུང་འཛིན་ངག་དབང་གྲགས་པ་ཁོ་རའི་གི་མཛད་པ་དང་འཕྲིན་ལས་མཐུ་སྟོབས་དང་ནུས་པ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་དགེ་བཤེས་བསོད་ཆོས་ཟེར་མི་འདི་ཡོདཔ་མས། ཨ་ནི་ཁོ་ཏེ་འབོབ་རིལ་ཏེ་གི་སྦེ་དེ་ལས་ཏེ་འབོབ་རིལ་སྦོ་ཏོ་རིལ་ཏེ་གི་སྦེ་ཏེ་སྦོ་ཏོ་རིལ་ཁ་ལུ་དེ་ལས་དེ་གུ་ལུ་གདོན་འཇུག་སྟེ་གི་སྦེ་ཨིན་མས། དེ་ལས་ཏེ་ཡུདཔ་ཅིག་ཉིནམ་ལྔ་དེ་ཅིག་ཏེ་ད་ཡུདཔ་ཅིག་ཧ་ལམ་ཤི་ཤིཝ་བཟུམ་སྦེ་རོ་བཟུམ་སྦེ་ཡར་སོང་མི་ཨིན་ཟེར་མས། ད་ཨ་ནི་སྦེ་སྡོད་སྡོད་པ་ར་ཏེ་གདུང་འཛིན་ངག་དབང་གྲགས་པ་གིས་ཏེ་ཕྱག་རྡོར་གྱི་གཟུངས་སྔགས་འདི་ཚུ་གནང་། སྔགས་ཆུ་འདི་ཚུ་བྱིན། བཀའ་བསྒོ་འདི་ཚུ་གནང་། ཆོས་སྐྱོང་གི་བཀའ་བསྒོ་འདི་ཚུ་གནང་སྦེ་འོ་ལས་དེ་ལས་ཏེ་ད་ཨ་ནི་གདུང་འཛིན་གྱིས་གཟིགསཔ་ད་ལུ་ཝའི་ད་ཁོ་ཨ་ནི་འབོབ་རིལ་རུ་རྐྱངམ་ཅིག་མེན་མས། དེ་ལུ་ཆོས་སྐྱོང་གི་གདོན་དྲག་པོ་ཅིག་འཇུག་ད་ནུག་ཟེར། དེ་ལས་ཨ་ནི་ཆོས་སྐྱོང་འདི་ཚུ་ལུ་བཀའ་བསྒོ་འདི་ཚུ་གནང་སྦེ་གསོལ་མཆོད་འདི་ཚུ་གནང་སྦེ་འབད་འོ་ལས་ཏེ་ཉིནམ་ལྔ་ཡི་རྒྱབ་ལས་ཏེ་ཁོང་གིས་ཏེ་བྱབས་ཁྲུས་བཀའ་དབང་ཏེ་ཨ་ནི་འདི་ཚུ་གནང་ཚརཝ་ཅིག་དེ་ལས་ཏེ་ནད་གཞི་མེད་དུ་དྲག་སོང་མི་ཨིན་ཟེར་མས། དེ་ལས་ཏེ་དགེ་བཤེས་བསོད་ཆོས་ཟེར་མི་འདི་གནམ་མེད་ས་མེད་ཀྱི་དད་པ་ཐོབ་ཨིན་མས། དེ་ལས་ཡེ་འདྲ་བསྟན་པའི་བུ་ཟེར་མི་ཅིག་ཡེ་འདྲ་བསྟན་པ་ཟེར་མི་འདི་གི་བུ་ལུ་གནམ་མེད་ས་མེད་གདོན་གྱིས་ཏེ་ཨིན་མས་རྒྱུག་ན་སྟེ་གི་སྦེ་ཏེ་ཤི་ནི་གུ་ལྷོདཔ་ད་ལུ་ཏེ་གདུང་འཛིན་ངག་དབང་གྲགས་པ་ལུ་ད་སྐྱབས་འཇུག་ཞུ་དེམ་ཅིག་འབད་དགོ་པས་ཟེརཝ་ད་ལུ་དེ་ལས་གདུང་འཛིན་ངག་དབང་གྲགས་པ་གིས་ཕྱག་རྡོར་གྱི་དབང་གནང་། ཏེ་མིང་ཡང་ཕྱག་རྡོར་སྐྱབས་ཟེར་བཏགས་སྦེ་སྦེ་ཨ་ནི་ལས་གདོན་ལས་གྲོལ་ཏེ་གི་སྦེ་ཏེ་འགྱོ་བའི་ལོ་རྒྱུས་འདི་ཚུ་ལེ་ཤ་ཡོད་ཟེར་མས། དེ་བཟུམ་སྦེ་ཨིན་མས། ཏེ་བདེ་ཆེན་རྩེ་ཟེར་མི་ནང་ལུ་བཞུགས་པའི་སྐབས་ལུ་ཏེ་སྤྲུལ་སྐུ་ཆོས་གྲགས་ཟེར་མི་འདི་གིས་ཏེ་དྲོ་པ་ཚར་གཅིག་འབདཝ་ད་དྲོ་པ་ཧང་སངས་ཏེ་གི་སྦེ་ཏེ་སྐུ་མདུན་ལུ་འོང་དེས་ཟེར་མས་ཨིན་མས། ཏེ་ཁོ་ཕར་ཨ་ནི་ཏེ་ཁོ་གདུང་འཛིན་ངག་དབང་གྲགས་པ་འདི་ཨ་ནི་མས་བདེ་ཆེན་རྩེ་ཟེར་མི་ནང་ལུ་བཞུགས་པའི་སྐབས་ལུ་ད་ཨ་ནཱ་ལུ་བཞུགས་མི་སྤྲུལ་སྐུ་ཆོས་གྲགས་ཟེར་མི་འདི་དྲོ་པ་ཚར་གཅིག་ཧང་སངས་ཏེ་གི་སྦེ་ཕར་ཏེ་གདུང་འཛིན་གྱི་ཞབས་ས་ལུ་བཅར་བར་འགྱོཝ་ད་ལུ་དེ་ལས་ཏེ་གདུང་འཛིན་བཞུགས་སའི་གི་གཟིམ་ཅུང་འདི་ནང་ལུ་གནམ་མེད་ས་མེད་ཀྱི་མེ་འབར་ཏེ་འདུག་ཟེར་མས་པ་ཏེ། ཏེ་མེ་འབར་ཏེ་ཝའི་ད་ག་དེ་སྦེ་སྨོ། ད་གཟིམ་ཅུང་མེ་འབར་ཆི་ནུག། ད་ཕི་ནང་ལུ་ད་གསོལ་ཐབ་ཀྱི་དེ་ནང་ལུ་མེ་ལེགས་ཤོམ་སྦེ་བདག་འཛིན་མ་འབད་བར་དེ་ལས་ཏེ་ཟེར་ཁོ་ནཱ་ལས་འགྱོཝ་ད་ལམ་ར་མི་ཐལ་ཟེར་མས་པ་གཟིམ་ཅུང་གི་སྒོ་ལས་མེ་འབར་ཏེ། ད་ག་ཏེ་ལས་ཕར་ཟུར་ཁ་ཅིག་ཁ་ལས་འཛུལ་དགོ་པས་མནོ། དེ་ལས་ཏེ་ཕར་ལས་ཡར་སྦེ་འགྱོ་ཕྱག་ཞུ་མི་ཚུ་ལུ་དྲི་དྲིཝ་མས་ཝའི། ཏེ་ད་ཁྱེད་ཆ་ཁྱབ་ཀྱིས་མེ་བདག་འཛིན་མ་འབད་བར་ཡར་གཟིམ་ཅུང་གནམ་མེད་ས་མེད་མེ་འབར་ཆི་ནུག་སྨོ། མེ་འབར་ཆི་ནུག་སྨ་རེ་ཟེར། ཨིན་མས། ཡར་གཟིམ་ཅུང་ནང་ར་མི་ཐལ་ཟེརཝ་ད་ལུ་ཕྱག་ཞུ་མི་ཚུ་གིས་སླབ་མས་ལོ། ཝའི་ང་བཅས་ཏེ་མེ་དང་ལྟདམོ་ག་ནི་ཡང་མེད་པ་ཡ། ནཱ་མེ་བཏང་བཏངམ་ར་མེད་ཟེར་ཨིན་མས། ཨིན་མས་ལོ། ལོག་ཤུལ་ཤུལ་བལྟ་བར་འགྱོ་དགོ་ལན་མེ་ག་ཏེ་མིན་ནུག་ལོ། ཧེ་མ་གི་མེ་འདི། དེ་ལས་ཡར་གཟིམ་ཅུང་ནང་འཛུལ་ད་དགོ་ལན་ཏེ་གདུང་འཛིན་ཡར་ཐུགས་དམ་ལུ་བཞུགས་ནུག་ཟེར་མས། ཏེ་ཟད་པ་མེ་ཡི་ཏིང་ངེ་འཛིན་ཟེར་མི་འདི་ལུ་བཞུགས་བཞུགསཔ་མས་ཟེར་མས་པ། ད་ཨ་ནི་ལས་ཡིད་ཆེས་ཏེ་གི་སྦེ་ཏེ་དད་པ་སྐྱེས། ཏེ་གཞན་ང་བཅས་ར་ཏེ་ད་གདུང་འཛིན་ངག་དབང་གྲགས་པ་ཁོ་ར་བཞུགས་པའི་གི་སྐུ་རིང་ལུ་ཏེ་ང་བཅས་ར་ལྟ་བུ་ན་བུ་ཏེ་ད་ཐུགས་དམ་འདི་ཚུ་འདི་ཏེ་རྒྱུན་མ་ཆད་པར་ཏེ་གནང་མི་གི་ད་དེ་བ་རམ་ཁོ་རའི་གི་རང་དོན་ལུ་གཞན་དོན་བསྟན་པ་དང་སེམས་ཅན་གྱི་དོན་ལུ་དེ་ལས་ག་ཅི་ལོ་མི་འདི་ཚུ་གིས་ཏེ་ད་གསོལ་གསོལ་འདི་ཚུ་དྲངམ་འོངམ་ད་ལུ་ག་དེམ་ཅིག་ར་དྲངས་རུང་ག་དེམ་ཅིག་ར་བཞེས་ད་རུང་མ་ཞུ་ཡི་ལོ་སྙུང་མི་ལོ་ཟེར་ག་ནི་ཡང་མེད་ཟེར་མས་པ་ཏེ་ཁོ་ལུ་ཨིན་མས། དེ་ལས་ཏེ་ག་དེམ་ཅིག་ར་དྲང་དགོ་རུང་དྲང་ཉིནམ་གཅིག་ལུ་གསོལ་ཕོགས་100ཅིག་ར་དྲངས་ད་རུང་དེ་ཆ་མཉམ་བཞེས་ཨིན་མས། ད་ཨ་ནི་སྦེ་འབད་ཚུགས་པའི་གི་ཏེ་ད་གནམ་མེད་ས་མེད་ཀྱི་ད་རྩ་རླུང་གི་ལས་བྱེད་པ་ལས་སུ་རུང་སྟེ་གི་སྦེ་ཨིན་མས། ཏེ་ད་རང་ལུས་ལྷ་ཡི་གི་སྐུ་རུ་ཏེ་མངོན་སུམ་དུ་བཞེངས། དེ་དག་ཐམས་ཅད་ཆ་མཉམ་ར་ཏེ་ད་ཞུ་ཚུགས་པའི་གི་ནུས་པ་ཡོད་པའི་གི་ད་གསང་ཆེན་གནས་པའི་གི་གདམས་པ་ད་ཨ་ནི་འདི་ཚུ་མངའ་ཡི་ཟེར། ཏེ་ད་གཉིས་སུ་མེད་པར་མཆོད་པའི་གི་ད་ཏེ་ཁོ་ཨ་ནི་གི་སྐབས་སུ་ལུ་ཏེ་གསོལ་ཚོགས་གནམ་མེད་ས་མེད་དྲངས། ལ་ལུ་གིས་དེ་སྦེ་མ་བཞེས་ཟེར་ཏེ་སྙུང་ཟེར་ཨ་ནི་སྦེ་འབད་འོང་ཟེར་འབད་རུང་ད་ཨ་ནི་གི་སྐབས་ལུ་ཏེ་ཁོ་གིས་དེམ་ཅིག་མཛད་ཅི་ཟེར་མས་པ་ལགས། ང་བཅས་འབད་བ་ཅིན་གཏོརམ་མཆོད་ཅིག། རང་བཞིན་རྣམ་དག་དམ་ཚིག་རྫས། མི་འགྱུར་བདེ་ཆེན་བདུད་རྩི་བཅུད། ཟག་མེད་བདེ་བའི་མཆོད་པ་འདི། གུ་རུ་རཏྣ་ཉིད་ལ་འབུལ། ཚོགས་གཉིས་རྫོགས་ཕྱིར་བཞེས་སུ་གསོལ་ཟེར། ཏེ་ནཱ་ལས་མར་ཨ་ནི་ཧ་ལམ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་འདི་ཚུ་གནང་སྦེ་སྦེ་ཏེ་ད་ཚོགས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ཏེ་ལྟ་བུ་ན་བུ་ཨ་ནི་གནང་མི་ཨིན་ཟེར་མས་ཁོ་ར་གིས་ལགས། ཚོགས་གཉིས་རྫོགས་ཕྱིར་བཞེས་སུ་གསོལ། རང་བཞིན་རྣམ་དག་དམ་ཚིག་རྫས། མི་འགྱུར་བདེ་ཆེན་བདུད་རྩིའི་བཅུད། ཟག་མེད་བདེ་བའི་མཆོད་པ་འདི། ཡི་དམ་ལྷ་ཚོགས་རྣམས་ལ་འབུལ། དངོས་གྲུབ་རྣམ་གཉིས་སྩལ་དུ་གསོལ། རང་བཞིན་རྣམ་དག་དམ་ཚིག་རྫས། མི་འགྱུར་བདེ་ཆེན་བདུད་རྩིའི་བཅུད། ཟག་མེད་བདེ་བའི་མཆོད་པ་འདི། དཔའ་བོ་མཁའ་འགྲོ་རྣམས་ལ་འབུལ། ཕྲིན་ལས་སྒྲུབ་ཕྱིར་བཞེས་སུ་གསོལ། རང་བཞིན་རྣམ་དག་དམ་ཚིག་རྫས། མི་འགྱུར་བདེ་ཆེན་བདུད་རྩིའི་བཅུད། ཟག་མེད་བདེ་བའི་མཆོད་པ་འདི། ཆོས་སྐྱོང་སྲུང་མ་རྣམས་ལ་འབུལ། བསྟན་པ་སྲུངས་ཤིག་བཞེས་སུ་གསོལ་ཟེར། ད་ནི་ང་བཅས་ར་ལྟ་བུ་ན་ཚོགས་འཁོར་བསྐོར་བ་ད་བཏང་རུང་ཡང་ལེགས་ཤོམ་འདུག་ལགས། ད་མ་པ་ལུང་རྒྱུན་དང་དེ་ཚུ་འདི་མི་འོང་། ཏེ་ཟག་མེད་བདེ་བའི་མཆོད་པ་འདི། རྡོ་རྗེ་སྤུན་གྲོགས་རྣམས་ལ་འབུལ། བསྟན་འཛིན་འཕེལ་ཕྱིར་བཞེས་སུ་གསོལ། རང་བཞིན་རྣམ་དག་དམ་ཚིག་རྫས། མི་འགྱུར་བདེ་ཆེན་བདུད་རྩིའི་བཅུད། ཟག་མེད་བདེ་བའི་ཕུང་པོ་འདི། རིགས་དྲུག་སེམས་ཅན་རྣམས་ལ་བསྔོ། ཟག་མེད་བདུད་རྩིས་ཚིམ་གྱུར་ཅིག་ཟེར། ད་ནི་ཚིག་དོན་ཕུན་སུམ་ཚོགས་པའི་སྒོ་ལས་ད་ཨ་ནི་འདི་ཚུ་གནང་སྦེ་སྦེ་ད་ཨ་ནི་ཏེ་ཆ་ར་ཆ་ཁྱབ་སྦེ་ད་ཨ་ནི་འདི་ཚུ་ཁྲིད་རིལ་སྐབས་སུ་ཏེ་ཚོགས་ཀྱི་འཁོར་ལོ་བསྐོར་ད་ཨ་ནི་འབད་ཟེར། ཏེ་དེ་ལས་སྦེ་ཏེ་ད་ལོག་སྟེ་ར་ང་བཅས་ནཱ་ལྷོ་ཕྱོགས་ཀྱི་ཁ་ཐུག་ལྷོ་མོན་གྱི་ཁ་ཐུག་ལུ་ཕེབས། ཏེ་ད་ཡར་ཕར་སྤ་གྲོ་ཏེ་ཡར་སྤ་སྟོད་སྤ་སྨད་ཏེ་ནཱ་ལས་ཐེད་ཕར་སྤུ་ན་ཁ་ལས་ཕར་ཐིམ་ཕུག་ཨ་ནི་འདི་ཚུ་གི་ཡུལ་གྲུ་འདི་ཚུ་ནང་ཕར་བྱོན། དེ་ལས་ཡར་བདེ་ཆེན་ཕུག་ལུ་བྱོན། བདེ་ཆེན་ཕུག་ལུ་ཏེ་སྐུ་མཚམས་ཞག་བདུན་འབད་མི་ཅིག་ཏེ་བཞུགས་པའི་གི་སྐབས་ལུ་ཏེ་དགེ་བསྙེན་ཇག་པ་མེ་ལེན་འདི་ཏེ་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱིས་དམ་ལུ་བཏགས། ལྷག་པར་དུ་ང་བཅས་ར་རྗེ་འཇམ་དབྱངས་ཀུན་དགའ་སེང་གེ་གི་ཞབས་ས་ལས་དགེ་བསྙེན་གྱི་སྡོམ་པ་ཞུ་སྟེ་གིས་ང་བཅས་ཀྱིས་ཏེ་འབྲུག་པ་བཀའ་བརྒྱུད་པའི་གི་སྲུང་མ་སྦེ་བསྐོས་བཞག་ནུག་ཟེར་མས་པ་ཨིན་མས། ད་ཨ་ནི་གདུང་འཛིན་ངག་དབང་གྲགས་པ་ཏེ་ནཱ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་ང་བཅས་ཀྱི་འབྲུག་ལུ་ཐེངས་དང་པ་བྱོན་པའི་སྐབས་ལུ་ཏེ་ཇག་པ་མེ་ལེན་གྱིས་དེ་ལས་ཏེ་ལྷོ་ཕྱོགས་ཀྱི་བསྟན་པ་འདི་ཁོ་གིས་སྲུང་ཟེར་དེ་ལས་ཨ་ནི་སྦེ་ངག་དབང་ཆོས་ཀྱི་སྐུ་མདུན་ལུ་ཡང་དམ་བཅའ་ཕུལ། ཏེ་ལྷག་པར་དུ་ཏེ་ད་ལས་འབྲས་ཀྱི་འབྲེལ་བ་ཅིག་ལུ་ཨིན་མི་འདྲས་ཟེར་མས་པ། ཏེ་ད་གདུང་འཛིན་ངག་དབང་གྲགས་པ་འདི་ཁོ་ར་དང་པ་ནཱ་ང་བཅས་ཀྱི་ལྷོ་ཡུལ་མོན་ལྷོ་མོན་ལུ་དང་པ་བྱོན་མི་ག་ལས་དགེ་བསྙེན་གྱི་རང་གཟུགས་དངོས་སུ་སྟོན་ཏེ་གིས་སྦེ་ད་ལྟོ་གི་བར་དུ་ལུ་ཁོ་ལྷོ་ཕྱོགས་ལུ་ནམ་ར་བྱོན་རུང་བྱོན། ཕྲང་ཕྲང་དང་པ་ར་ཇག་པ་མེ་ལེན་ཐོན་འོང་ཟེར་མས་པ། ད་ཞབས་སུ་འབད་བ་ཨིན་མས། ད་ཨ་ནི་སྦེ་ཏེ་ཕེབས་ཏེ་གིས་སྦེ་ཏེ་རང་གཟུགས་དངོས་སུ་སྟོན། སྲོག་གི་སྙིང་པོ་འདི་ཚུ་ཕུལ། དེ་ལས་ཏེ་ང་བཅས་ནཱ་སྤྱིར་ལྷོ་ཕྱོགས་ཀྱི་བསྟན་པ་འཛིན་པ་ཏེ་ད་ལྷོ་ཕྱོགས་ཀྱི་འབྲུག་པ་བཀའ་བརྒྱུད་ཀྱི་བསྟན་པ་འཛིན་པའི་གི་སྐྱེས་བུ། བསྟན་པའི་གི་བར་ཆད་སེལ་ནི། བསྟན་འཛིན་སྐྱེས་བུ་གི་སྲུང་སྐྱོབ་འབད་ནི། ལྷག་པར་དུ་ཏེ་གདུང་འཛིན་ངག་དབང་གྲགས་པ་ཁོ་ར་གི་ཕྲིན་ལས་ང་གིས་སྒྲུབ་འོང་ཟེར་ཁོ་ར་གིས་ཁས་བླངས་འབད་དེ་གིས་ཕུལ་ཏེ་གིས་སྦེ་ཨ་ནི་སྦེ་འབད་ཡི། ད་ཨ་ནི་སྐབས་སུ་ལུ་ཏེ་གཏོར་ཆོག་རྒྱས་པ་ཅིག་མཛད་ཅི་ཟེར་མས། ད་ད་རེས་ནངས་པ་དེ་གི་དཔེ་རྒྱུན་མིན་ནུག་ལགས། གདུང་འཛིན་ངག་དབང་གྲགས་པ་གིས་མཛད་པའི་གི་དགེ་བསྙེན་གྱི་གཏོར་ཆོག་རྒྱས་པ་ཅིག་མཛད་ཅི་ཟེར་རྣམ་ཐར་ནང་ལས་སྦེ་འདུག་ལགས། དེ་ལས་སྦེ་བདེ་ཆེན་ཕུག་ལས་སྦེ་ཏེ་མར་འབྲུག་ཕོ་བྲང་སྡིངས་ལུ་ཕེབས། ད་ཨ་ནི་ཁོ་འབྲུག་ཕོ་བྲང་སྡིངས་ང་ད་བ་ཅིན་ལྕགས་པའི་སྒོ་བཟུམ་ཅིག་འོང་ནི་མས། ལོ་ཤུལ་ཤུལ་གྲུབ་སྟེ་རབ་གནས་འབད་སྒང་ལས་རབ་གནས་འབད་མི་འདི་ཏེ་ད་གཅུང་ཡོངས་འཛིན་ངག་གི་དབང་ཕྱུག་མས་པ་ལགས། ངག་དབང་གྲགས་པ་ཡང་དགོངས་པ་རྫོགས་སོ་ནུག། ད་ཨ་ནི་འབྲུག་ཕོ་བྲང་སྡིངས་ལུ་ཕེབས། ད་ཨ་ནཱ་ལུ་འབྲུག་ཕོ་བྲང་སྡིངས་ད་རེས་ནངས་པ་སྤང་རི་ཟམ་པ་སྨོ། ད་ཨ་ནཱ་ཕེབས་ཞིནམ་ལས་ཏེ་དྲུང་གནས་དཔལ་དགོན་པ་ཟེར་ཏེ་ནཱ་ཡོད་མི་ལྷོ་ཕྱོགས་ཀྱི་སྒྲུབ་སྡེ་འདི་ཚུ་གི་དེ་ལས་ཏེ་འདི་ཚུ་ལུ་ཏེ་ཞལ་བཀོད། ཏེ་ང་བཅས་ཀྱི་བསྟན་པ་འཛིན་སྐྱོང་ག་དེ་སྦེ་འབད་དགོ་ནི་མས་ཀྱི་བཀའ་འདི་ཚུ་གནང་། གསོལ་བ་དེ་ལས་བཀའ་ཆོས་ཀྱི་རིམ་པ་དེ་ལས་གནང་སྦྱིན་གསོལ་རས་ཀྱི་རིམ་པ་འདི་ཚུ་སྩལ། དེ་ལས་ཕར་ཏེ་ལྕང་སྒང་ཁ་ལུ་ཏེ་བྱོན། ལྕང་སྒང་ཁ་ལུ་ཏེ་ད་ང་བཅས་ཀྱི་དཔལ་ལྡན་འབྲུག་པའི་བསྟན་པ་བཞིན་འདི་ཚུ་ཏེ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འདི་ཚུ་མཛད་དགོ་པའི་ཞལ་བཀོད་འདི་ཚུ་གནང་། དེ་ལས་བླ་མ་ལྕང་སྒང་ཁ་གི་བླ་མ་ཆོས་མཛད་ཟེར་མི་འདི་གི་སྲས་ཅིག་འདུག་ཟེར་མས་པ། ད་ཨ་ནི་ཏེ་ད་སྲས་འདི་ཏེ་མ་འདྲཝ་ཅིག་ཡོད་དོ་མས། ད་ཨ་ནི་གདུང་འཛིན་ངག་དབང་གྲགས་པ་གིས་ཏེ་ང་དང་གཅིག་ཁར་འཁྱིད་དགོ་པས་ཟེར། ཏེ་བླ་མ་ཆོས་མཛད་ལུ་ཨ་ནི་སྦེ་གསུངམ་ད་ལུ་དེ་ལས་བླ་མ་གིས་ཞུཝ་མས་ཟེར་མས། ང་ལུ་བུ་གཅིག་ལས་བརྒལ་མེད། ད་ཏེ་ང་གིས་ཁས་ལེན་ཞུ་མི་ཚུགས་ནི་མས་ཟེརཝ་ད་ལུ་ད་ཁྱད་མེད་ཟེར། ཏེ་ཁྱོད་སྒོ་ལུ་བཅུག་ཤིག། ཁྱོད་ལུ་བུ་ཡོད་པས་ང་གིས་འབད་འོང་ཟེར། དེ་ལས་ཏེ་ཁོ་དེ་ནང་ལུ་ཕུལ། སྐྲ་ཕུད་འདི་ཚུ་བཞེས། བུ་འདི་གི་མིང་འཇམ་དབྱངས་ཕུན་ཚོགས་ཟེར། ཏེ་འཇམ་དབྱངས་ཕུན་ཚོགས་དབང་རྒྱལ་ཟེར་བཏགས། ཁོ་བོད་ལུ་འཁྱིད། ཏེ་བླམ་དེ་ལས་ཏེ་ལོག་ཤུལ་ཤུལ་ཨ་ནི་གི་ལོ་འདི་ལུ་མཇུག་ལུ་ར་ཏེ་བླམ་དྲུང་གནས་ཆོས་མཛད་པ་ལུ་དེ་ལས་ཏེ་བུ་གནམ་མེད་ས་མེད་ལེགས་ཤོམ་ཏེ་དེ་ལེགས་ཤོམ་གནམ་མེད་ས་མེད་རིག་པ་དྭངས་དྲགས་ཅིག་སྐྱེས་ཡི་ཟེར་མས། ད་ཁྱོད་ལུ་བུ་སྐྱེ་འོང་སྨ་རེ། ཁྱོད་ར་ཚ་གྱང་མ་ལང་ཟེར། དེ་ལས་ཏེ་ཕྱག་མདུད་དང་གསུང་བསྐུལ་འདི་ཚུ་ཡང་ག་ཡང་གནང་། ད་ཨ་ནི་ལས་ཏེ་བུ་དེ་ཏེ་ཅིག་འབད་ས་ཡར་ཕྱག་ཞུ་ཁྱིད་ཡར་སོང་མི་བླ་མའི་གི་ཞལ་བཀོད་ལྟར་དུ་སྦེ་ར་ཏེ་ནཱ་ལུ་བུ་ཅིག་ཏེ་ཨ་ནི་སྦེ་སྐྱེས། ཏེ་ཁོ་ར་ཡང་བླ་མ་ལུ་མི་ཕྱེད་པའི་དད་པ་ཐོབ་པས། ཏེ་གཞན་ང་བཅས་ར་གདུང་འཛིན་ངག་དབང་གྲགས་པ་འདི་ཨ་ལུ་ཁ་ཐོན་མ་ཚུགས་མི་ཡོད་པ་ཅིན་ཁོ་གི་ཞལ་སྔ་གནངམ་ཅིག་ཕྲང་ཕྲང་ཁ་ཐོན་ཚུགས་ཟེར་མས་མས། དེ་ལས་མཁོ་མཐིང་ལྷ་ཁང་གི་ལྡེབས་ཅིག་ལུ་ལྟ་བུ་ན་བུ་ཏེ་སྲསམོ་ར་སྐྱེས། ད་ཁོ་གདུང་འཛིན་པའི་གི་སྲས་ཅིག་མེད་པར་སྡོདཔ་ད་ལུ་ད་ཨ་ནི་གདུང་འཛིན་ངག་དབང་གྲགས་པ་ལུ་ཞུ། ད་ང་ལུ་བུ་མ་པ་ལས་སྐྱེ་མ་བཏུབ་ཟེར། ད་ཨ་ནི་འབདཝ་ད་ལུ་ཏེ་བླ་མའི་གི་ཞབས་ས་ལས་ཏེ་སྲུང་བ་དང་ཕྱག་མདུད་འདི་ཚུ་བླ་མ་གིས་གནང་། ཡ་ཁྱད་མེད་ཁྱད་མེད་བུ་སྐྱེ་འོང་ཟེར། ད་ཨ་ནི་སྦེ་ཞིནམ་ལས་དེ་ལས་ཕྲང་ཕྲང་ར་ཏེ་དེའི་ལོ་ནང་ལུ་ར་ད་བུ་སྐྱེས། ཏེ་གང་ལྟར་ཡང་གདུང་འཛིན་ངག་དབང་གྲགས་པ་འདི་དུས་གསུམ་ཏེ་ས་ལེ་དུ་གཟིགས་ཤིང་མཁྱེན་བརྩེ་ནུས་མཐུ་གི་མངའ་བདག་ཅིག་ཨིན་ཟེར་མས་པ་ཨིན་མས། དེ་ལས་ཡང་ར་ལུང་གི་ཨ་ནི་ང་བཅས་ཀྱི་ཆེའི་ཡོན་ཏན་འདི་ཚུ་ང་བཅས་ཀྱིས་ཤེས་དགོ་ལགས། བླ་མའི་གི་ཆེའི་ཡོན་ཏན་འདི་ཚུ་ཤེས་པ་ཅིན་དེ་ལས་བརྟེན་ཏེ་གི་སྦེ་ང་བཅས་ཀྱི་རྒྱུད་ལུ་ཏེ་དད་པ་སྐྱེ་ཚུགསཔ་ཨིན་ཟེར་ཞུ་ནི་གོ་ཡི་ག། ད་ཨ་ནི་འབད་ནི་འདི་གིས་ཆེའི་ཡོན་ཏན་མར་བཤད་མི་འདི་དེ་ཨིན། དེ་ལས་མར་ནཱ་ལས་ཡར་སྦེ་ཏེ་ང་བཅས་ར་ཡར་ར་ལུང་ལུ་བྱོན། དེ་ལས་ཏེ་ཡར་ར་ལུང་ལུ་བཞུགས་པའི་གི་དེ་ལས་ཏེ་ཁོ་རའི་གི་ཡུམ་ཏེ་ཁོ་རའི་གི་ནུ་གཅུང་ཏེ་ཨ་ནི་འདི་ཚུ་གིས་གཙོས་པའི་གི་དེ་ལས་ཏེ་ཨ་ནི་འདི་ཚུ་ལུ་ཏེ་འབུལ་བ་དེ་ལས་ཏེ་མ་བཏུབ་བཏུབ་སྦེ་ཏེ་ཐུགས་དགྱེས་པའི་གི་གསུང་འཕྲིན་ད་ཨ་ནི་སྦེ་ཏེ་ད་ཨ་ནི་ལས་ཁོ་དགུང་ལོ་16ལས་བསྟན་པའི་གི་ཕྱག་འགན་བཞེས་ཏེ་གི་སྦེ་ཏེ་དགུང་ལོ་གནམ་མེད་ས་མེད་ཡུན་རིངམོ་མ་བཞུགས་པར་སྨོ། དགུང་ལོ་33ད་དགུང་ལོ་33ལས་ཁོ་དགོངས་རྫོགས་སོང་ནུག་ལགས། ཨ་ནི་གི་བར་དུ་ལུ་དགུང་ལོ་16ལས་འགྲོ་དོན་མཛད་མི་འདི་གིས་དགུང་ལོ་33གི་བར་དུ་ལུ་དེ་ལས་གདུལ་བྱ་རིགས་ཅན་གསུམ་སྨིན་གྲོལ་གྱི་ལམ་ལུ་བཀོད། བཤད་སྒྲུབ་ཀྱི་བསྟན་པ་བཙུགས། སྐུ་གསུང་ཐུགས་ཀྱི་རྟེན་བསམ་གྱིས་མི་ཁྱབ་པ་བཞེངས། ནས་བསྟན་པ་དང་སེམས་ཅན་གྱི་དོན་ཁོ་ན་མཛད་དེ་གི་སྦེ་ཏེ་ད་རེ་ཞིག་ང་བཅས་ར་ཏེ་ད་ཞིང་འདི་གི་གདུལ་བྱ་རྫོགས་ཏེ་གི་སྦེ་ཏེ་ང་བཅས་ར་སྐྱེ་བོ་རྟག་འཛིན་ཅན་འདི་ཚུ་ཆོས་ལ་བསྐུལ་ནི་གི་དོན་དག་ལུ་ཏེ་ད་དང་པ་ར་སྙུང་གཞི་འདི་ཚད་པའི་གི་ནད་ཅིག་གིས་སྙུང་སྙུངམ་ཨིན་ཟེར་མས། ཚད་པའི་གི་ནད་ཅིག་གིས་སྙུང་ཞིནམ་ལས་སྦེ་དེ་ལས་ཨ་ནི་ཏེ་རིམ་པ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 ་སྦེ་ཏེ་མ་དྲག་པར་ཏེ་སྐུ་རིམ་དང་དེ་ཚུ་སྨན་བཅོས་ག་ཅི་འབད་རུང་ཏེ་མ་དྲག་པར་དེ་ལས་ཏེ་སྙུང་གཞི་ཇེ་ཞི་ཇེ་ཞི་ཇེ་ཞི་སོང་སྟེ་གི་སྦེ་ཏེ་ད་རབ་བྱུང་འབད་བ་ཅིན་དགུ་པ་གནམ་ལོ་ས་ཁྱི་ཟླཝ་བརྒྱད་པའི་གི་ཏེ་ཚེས་11ལུ་དེ་ལས་དགོངས་པ་རྫོགས་རྫོགསཔ་ཨིན་ཟེར་མས་ལགས། གདུང་འཛིན་ངག་དབང་གྲགས་པ་འདི། ད་ཨ་ནི་དགོངས་པ་རྫོགས་པའི་སྐབས་སུ་ལུ་ཏེ་ཡང་ནམ་དེ་ཁར་ཡབ་ངག་དབང་ཆོས་རྒྱལ་ཁོ་ར་བཞུགས་པ་ད་ལགས། དེ་ལས་ཏེ་ནམ་མཁའ་གཡའ་དག་པ་ལུ་ཏེ་འཇའ་འོད་ཀྱི་དྲ་བ་གིས་ཁེབས་ནི། དེ་ལས་ཡར་ལས་མར་ནམ་མཁའ་ལས་མར་ཏེ་ང་བཅས་ར་མེ་ཏོག་གི་ཆར་འདབ་མ་བཞི་པ་དང་ལྔ་པ་གི་མེ་ཏོག་གི་ཆར། དེ་ལས་ད་ཨ་ནི་གི་སྐབས་ལུ་ཏེ་སྐུ་གདུང་རིན་པོ་ཆེ་འདི་ལུ་ཏེ་ལོངས་སྤྱོད་རྫོགས་པའི་གི་སྐུ་ཡི་གི་རྣམ་པ་སྦེ་བཞུགས་སུ་གསོལ་ཏེ་གི་སྤྱན་སྔ་ལུ་ཏེ་ད་ཀུན་ཏུ་བཟང་པོའི་གི་མཆོད་སྤྲིན་དགོངས་རྫོགས་ཀྱི་མཆོད་པ་འདི་ཚུ་ཏེ་ཕུལ། ཨིན་མས། ཏེ་དེ་ལས་གཙོ་བོ་ང་བཅས་ར་མཆོད་པ་ཐམས་ཅད་ཀྱི་ནང་ནས་ཏེ་མཆོག་ཏུ་གྱུར་པ་བླ་མའི་མཆོད་པ་གཞན་ཡང་སྒྲུབ་ཐབས་སྐོར་ལྔ་འདི་ཚུ་གི་དཀྱིལ་འཁོར་གྱི་སྒྲུབ་མཆོད་ཏེ་ཧ་ལམ་དགེ་འདུན་བཅུ་ཕྲག་བཞི་ད་ཡོདཔ་ཅིག་ཧ་ལམ་40ལྷགཔ་ཅིག་གིས་ཏེ་དགོངས་རྫོགས་ཆེན་མ་རྫོགས་ཀྱི་བར་དུ་ལུ་ལྟ་བུ་ནོར་བུ་སྒྲུབ་མཆོད་དེ་སྦེ་གནང་ཡི་ཟེར་མས་ལགས། ད་སྐུ་གདུང་རིན་པོ་ཆེ་ཁོ་ར་ཏེ་བཅོམ་ལྡན་འདས་འཁོར་ལོ་སྡོམ་པའི་གི་ཏེ་དཀྱིལ་འཁོར་གྱི་སྒོ་ལས་སྦེ་ཨིན་མས། དེ་ལས་ཨ་ནི་སྦེ་ཏེ་མེ་ཏོག་ག་ཅི་ལོ་སྤུར་སྦྱང་འདི་ཚུ་ཏེ་སྤུར་ཨ་ནི་སྦེ་བཞུགས་པའི་སྐབས་ལུ་ཏེ་བླ་མ་མེ་ཏོག་གི་ཆར་བབས་ནི་ངོ་མཚར་བའི་རྟགས་ལེ་ཤ་བྱུང་ཡི་ཟེར། དེ་ལས་ཏེ་ད་ཡར་བོད་ཀྱི་ཏེ་ང་བཅས་ར་གདན་ས་དཔལ་འཁོར་བདེ་ཆེན་ལོ་བྱམས་ཆེན་ལོ་གདན་ས་ཆེན་པོ་སྟག་ལུང་ལོ་ཟེར་མི་འདི་ཚུ་དེ་ལས་ཏེ་དེ་བཟུམ་སྦེ་ཏེ་མར་དེ་གུ་ལས་ཀུན་མཁྱེན་ངག་དབང་ནོར་བུའི་གོང་མ་ཆོས་ཀྱི་གྲགས་པ་དགོངས་པ་རྫོགས་སོང་ནུག་ལགས། ཀུན་མཁྱེན་པདྨ་དཀར་པོའི་དྲུང་སྦེ་ཏེ་ཀུན་མཁྱེན་རིན་པོ་ཆེ་གི་དྲུང་ལུ་ཏེ་ཐུགས་དམ་གྱི་གསོལ་འདེབས་འདི་ཚུ་ཕུལ། ཏེ་ག་ཏེ་གུ་ཏེ་མེད་པའི་ང་བཅས་འབྲུག་གི་དཔལ་ལྡན་འབྲུག་པའི་ཆོས་ཀྱི་ཡོད་པའི་གི་སྒྲུབ་གྲྭ་བཤད་གྲྭ་གྲྭ་ཚང་འདི་ཚུ་ནང་པ་ཏེ་དགོངས་རྫོགས་ཀྱི་མཆོད་འབུལ་མ་བཏུབ་བཏུབ་སྦེ་ཏེ་ཕུལ་ཏེ་གི་སྦེ་དེ་ལས་ཏེ་དགོངས་རྫོགས་དངོས་གཞི་ཏེ་ཁོ་ར་ཕུར་མཆོད་ངོ་མ་འདི་ཕུལ་བའི་གི་ཉིནམ་ལུ་ཏེ་གནམ་མེད་ས་མེད་ཞལ་གྲངས་ལེ་ཤ་འཛོམས། ཏེ་ད་གཙོ་བོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་གིས་ཏེ་ད་དེ་ནང་ལུ་བྱོན་མི་འདི་ཚུ་ལུ་གནམ་མེད་ས་མེད་ཀྱི་འབུལ་བ་མ་བཏུབ་བཏུབ་སྦེ་གནང་། ཏེ་གཞན་ཡང་ང་བཅས་ར་རྩ་བའི་གི་གདན་ས་དཔལ་ལྡན་འབྲུག་པའི་གདན་ས་ཡ་བཞི་ལས་བརྩམས་པའི་གི་བླ་མ་དབུ་ཆེན་དགེ་འདུན་ཏེ་ད་ཕྱི་ལས་བྱོན་མི་ནང་འཁོད་ནང་བཞུགས་མི་འདི་ཚུ་ལུ་ཏེ་གསོལ་ཚོགས་མང་ཇ་འདི་ཚུ་ཏེ་གནང་སྦྱིན་འདི་ཚུ་མ་བཏུབ་བཏུབ་སྦེ་མཛད་དེ་གི་སྦེ་ཏེ་དགོངས་རྫོགས་ཀྱི་མཆོད་པ་རྒྱ་ཆེན་པོ་སྒྲུབ་ཅི་ཟེར་མས་ལགས། དེ་ལས་ཟླཝ་བཅུ་པའི་གི་ཏེ་ཟླཝ་བརྒྱད་པའི་ནང་ལུ་དགོངས་རྫོགས་སོང་ནུག། ཟླཝ་བརྒྱད་པའི་གི་ཚེས་11ལས། དེ་ལས་ཟླཝ་11པའི་གི་དེ་ལས་ཚེས་15ཚུན་ཚོད་བཞག་ནུག། ད་ཨ་ནི་ཏེ་ཟླཝ་11པའི་གི་ཚེས་15གི་ད་ནང་ལུ་ཏེ་ཨ་ནི་དགོངས་འདུས་འདི་ཚུ་ག་ཡང་མཇུག་བསྡུ། སྤུར་འདི་ཚུ་ཡང་བཞུགས། ཏེ་ད་ཨ་ནི་ལས་ཏེ་གདུང་ཁང་རིན་པོ་ཆེ་འདི་ཚུ་ཧེ་མ་ཞལ་གདམས་བཞག་མི་འདི་ཏེ་ལོག་ཞལ་ཕྱེ་སྒང་ལས་དེ་ནང་ལུ་ཏེ་ད་དབུ་ཐོད་མེ་གིས་མ་ཚིག་པར་འདུག་ཟེར་མས་ལགས། ཏེ་དབུ་ཐོད་ལུ་ཏེ་དབུ་ཐོད་དེ་གསེར་གྱི་མདོག་ཅན་སྦེ་གསེར་སེར་སྦེ་དྭངས་ཤིང་གསལ་བ། དེ་ནང་ལས་རིང་བསྲེལ། དེ་ལས་སྤུར་ཁང་གི་ས་ཕག་ཟེར་ཏེ་ང་བཅས་ར་ཡར་ཨ་ནི་མཐའ་སྐོར་རྩི་རྩི་བའི་གི་སྤ་ཆུ་འདི་ཚུ་ཏེ་མར་ཆུ་ནང་གཤགས་པར་འགྱོཝ་ད་ཏེ་ཨ་ནི་སྤ་ཆུ་དར་གྱིས་དཀྲིས་ཏེ་ཆུ་ནང་གཤགས་པ་ལས་ཏེ་ཡར་ལས་མར་ཞག་གིས་ཏེ་སྤ་ཆུ་འདི་ཚུ་ལས་མར་ཞག་གིས་བསུབས། ད་ཨ་ནི་སྦེ་ཏེ་དེ་གུ་ལས་ཏེ་ཟླཝ་11པའི་ནང་མས་ཨིན་མས། ཟླཝ་11པའི་ནང་གཞན་བོད་ལུ་ཏེ་གནམ་མེད་ས་མེད་ཀྱི་ཆུ་འདི་ཚུ་ག་ཡི་ཏེ་ང་བཅས་ར་འཁྱིལ་བཏང་སྟེ་སྡོད་པས་ཟེར་མས་པ། ཨ་ནི་སྤ་ཆུ་འདི་བཞུ་བའི་ཉིནམ་འདི་ལུ་ཆུ་འདི་ཚུ་ཡང་ག་ཡི་འཁྱིལ་བཞུ་ཨིན་མས། ད་ཨ་ནི་སྦེ་འོང་སྟེ་གི་སྦེ་ཏེ་ཆ་མཉམ་ཡ་མཚན་གྱི་རྟགས་ཨ་ནི་སྦེ་སྟོན་ཡི་ཟེར་མས། ད་ཨ་ནི་ལས་སྦེ་ཏེ་ད་དེ་ལས་ཁོང་དགོངས་པ་རྫོགས་ཞིནམ་ལས་ཏེ་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་སྦྱིན་བདག་ཡོད་ན་མེན་ན་མར་བྱ་ཡུལ་གྱི་རྒྱལཔོ་ཨིན་སྨོ་ཤིག། གོང་མ་ཆོས་ཀྱི་གྲགས་པའི་གི་ཡབ་ཡབ་ཆེན་འདི་ཚུ། ད་ཨ་ནི་འདི་མར་བྱ་ཡུལ་གྱི་རྒྱལ་པོ་ཏེ་ད་འདི་ཚུ་གིས་ཏེ་མར་ལས་ཡར་ ཏེ་ད་སྤྲུལ་སྐུ་ང་བཅས་ཀྱིས་ཨ་ནི་སྤྲུལ་དགོ་མི་གི་སྤྲུལ་བཟོ་འདི་ཚུ་ཡང་བཏང་སྟེ་གི་སྦེ་ཏེ་ད་བཟོ་གྲྭ་བཙུགས། དེ་ལས་ཏེ་ཨ་ནི་ཁོ་གི་དགོངས་རྫོགས་ཀྱི་ཏེ་སྐུ་དེམ་བཞེངས་ནི་གི་དོན་དག་ལུ་མས། ཏེ་ད་སྐུ་ཡི་རྟེན་རྒྱལ་བ་རིན་པོ་ཆེ་གི་སྐུ་ཏེ་ད་དང་པ་ར་རྒྱལ་དབང་རྗེ་གི་སྐུ་གསེར་ཟངས་ལས་གྲུབ་པ་སྐུ་ཚད་མ་གཅིག་ཟླཝ་བདུན་པའི་གི་ནང་ལུ་གྲུབ་ཅི་ཟེར་ཨིན་མས། གསུང་གི་རྟེན་ལུ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་བཀའ་འབུམ། དེ་ལས་ཡོངས་འཛིན་ངག་དབང་གྲགས་པ་ཁོ་རའི་གི་ཏེ་གདུང་སྤུ་ཐད་ཀྱི་སྣ་རྩེ་ནང་ལུ་ཨ་ནི་བླུགས་ཏེ་གི་སྦེ་ཏེ་བྲིས་བྲིསཝ་ཨིན། བཀའ་བརྒྱུད་བླ་མའི་གི་མཚན་འབུམ། རྒྱུད་སྡེ་བཞིའི་གཟུངས་སྔགས་འདི་ཚུ་ཏེ་ད་གཟུངས་འདི་ཚུ་ཨ་ནི་བཙུགས་གནང་། དེ་ལས་ཐུགས་ཀྱི་རྟེན་ལུ་ཏེ་ལྷ་ལས་ལྷ་བབས་མཆོད་རྟེན་དེ་གསེར་ཟངས་ལས་གྲུབ་པ་ཡོདཔ་ཅིག་ཏེ་ད་མཐོ་ཚད་ལྷབ་ཅིག་གི་ཁྱིམ་མཐོ་ཚད་ཅིག་གི་རྩིས་ཨིན་མས། ད་ཨ་ནི་འདི་ཚུ་ཏེ་ད་མ་བཏུབ་བཏུབ་སྦེ་ཏེ་ད་རིན་པོ་ཆེ་སྣ་ཚོགས་ཀྱི་ཕྲ་རྒྱན་བཏང་སྤྲས་ཏེ་གི་སྦེ་ཏེ་དབུས་སུ་ལུ་ད་རྟེན་གྱི་གཙོ་བོ་ཨ་ནི་མཆོད་རྟེན་གྱི་བུམ་པའི་གི་ནང་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་དངུལ་སྐུ། དེ་ལས་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་གི་ཕྱག་ཐོ་གང་བ་ཅིག་བཞེངས། ཏེ་མཆོད་རྟེན་དང་སྐུ་འདྲ་འདི་ཚུ་ཏེ་ཏེ་རྗེ་གོང་མ་རྣམས་ཀྱི་བྱིན་རླབས་ཀྱི་རྟེན། དེ་ལས་ཡོངས་འཛིན་ད་གདུང་འཛིན་ངག་དབང་གྲགས་པ་ཁོ་རའི་གི་ཏེ་སྐུ་ཡི་གི་གདུང་རུས། ཏེ་ད་ཨ་ནི་འདི་ཚུ་ལས་གྲུབ་པའི་རྒྱུད་སྡེ་ནས་བྱུང་ཡི་གི་ད་གཟུངས་སྔགས་འདི་ཚུ་ག་ར་བྲིས། ཏེ་ཕྱག་ལེན་མ་བཏུབ་བཏུབ་སྦེ་ཕྱག་བསྟར་མཛད་དེ་གི་སྦེ་ཏེ་ད་དཔལ་འཁོར་ལོ་སྡོམ་པ་ལྷ་13གྱི་སྒོ་ལས་ཏེ་སྒྲུབ་མཆོད་འདི་ཚུ་ཡང་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་དང་ཏེ་ཁོ་རའི་གི་གཅུང་ཡོངས་འཛིན་ངག་གི་དབང་ཕྱུག་ཏེ་གཅིག་ཁར་བཞུགས་ཏེ་གི་སྦེ་དགེ་འདུན་འདུས་པ་རྒྱ་མཚོ་གིས་ཏེ་རབ་ཏུ་གནས་པ་མཛད་དེ་གི་སྦེ་ཏེ་ཁོ་གི་དགོངས་རྫོགས་ཀྱི་དེ་ལས་ཏེ་དགོངས་རྫོགས་མཆོད་རྟེན་འདི་ཚུ་ཡང་མ་བཏུབ་བཏུབ་སྦེ་ཨ་ནི་སྦེ་གྲུབ་པའི་ལོ་རྒྱུས་ཨིན་མས་ལགས། ད་ཨ་ནི་དེ་སྦེ་བཤད་དགོ་མི་འདི་ང་བཅས་ར་ཏེ་ད་ཚུན་ཚོད་ནང་འཁོད་ལུ་གདུང་འཛིན་ངག་དབང་གྲགས་པ་དང་ཡོངས་འཛིན་ངག་གི་དབང་ཕྱུག་ཟེར་མི་འདི་ཚུ་ལ་ལུ་ཅིག་གིས་ངག་དབང་ཆོས་ཀྱི་རྒྱལ་པོའི་གི་སྲས་ཨིན་ན་མེན་ན་ཡང་མི་ཤེས་ལགས། ཤེས་རུང་ཡང་ཕོ་རྒནམ་ག་ཨིན་ན་ནུ་གཅུང་ག་ཨིན་ན་མི་ཤེས་ལགས། དེ་ལས་ལྷག་པར་དུ་གདུང་འཛིན་ངག་དབང་གྲགས་པ་གི་རྣམ་ཐར་འདི་ཚུ་གནམ་མེད་ས་མེད་ཅིག་མིན་ནུག། ཕར་ཤར་དར་རྒྱས་དགོན་པ་འདི་ཁོ་གི་གདན་ས་ཨིན་ཟེར་མི་ཅིག་ར་ཨིན། གཞན་ག་ནི་ཡང་མེད་ལགས། ད་ཨ་ནི་འདི་ཚུ་མཁྱེན་ནི་གི་ཆེད་དུ་ལུ་ལྷག་པར་དུ་ང་བཅས་ར་ད་ང་བཅས་ར་གདན་ས་བརྒྱུད་པ་དཔལ་ལྡན་འབྲུག་པའི་བུ་བརྒྱུད་འདི་ཚུ་གི་ཏེ་གདན་རབས་ནོར་བུའི་གི་རྣམ་ཐར་འདི་ཚུ་མ་ཤེས་པ་ཅིན་ཏེ་བརྒྱུད་པ་མ་ཤེས་ནགས་ཀྱི་སྤྲེའུ་འདྲ་ཟེར། ད་ལ་ལུ་ཅིག་འདི་ད་ཐུགས་སུན་འགྱོ་འོང་། ད་ཁོ་གིས་ད་དགོ་དགོ་པའི་གི་ཕར་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་མཇུག་བསྡུ་ཚང་ཏན་ཏན་འབད་ས་མ་དགོ་པའི་གི་ཨ་ནི་ར་རུ་ཆ་མཉམ་དེ་ནང་ལུ་སྡོདཔ་མས་མནོ། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ཏེ་མཇུག་བསྡུ་ནི་འདི་ང་ར་ཡང་གནམ་མེད་ས་མེད་ཀྱི་འཚབ་སྟེ་ཡོད། ཨིན་རུང་ཡང་ཏེ་ད་ཞར་ལུ་མ་ཚུད་དོན་ལུ་ཚུད་ཟེར་ཨ་ཙི་ཙི་ང་བཅས་ར་ནཱ་ཏེ་ད་གདན་ས་བརྒྱུད་པ་ཨིན་མས། དཔལ་འབྲུག་པའི་གི་བརྒྱུད་འཛིན་ད་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ཚང་ལ་མ་ནོར་བ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་མ་གཏོགས་ཅིག་པོ་ཏེ་ད་གཞན་ཁར་གནམ་མེད་ས་མེད་མིན་ནུག། ག་གིས་མཁྱེན་སྨོ་ལགས། ཏེ་ད་ལྟོ་རྒྱ་གར་གྱི་ཕྱོགས་སུ་ལུ་ཏེ་ང་བཅས་ར་འཛི་སྒར་རིན་པོ་ཆེ་གི་དགོན་པ་མར་བཀྲ་ཤིས་ལྗོངས་དེ་བཟུམ་སྦེ་དར་ཇི་ལིང་ཏེ་ལྷག་པར་དུ་དཔལ་འབྲུག་པ་རྒྱལ་དབང་འབྲུག་ཆེན་འདི་ཚུ་བཞུགས་ཏེ་སྨོ། ཏེ་གཞན་གནམ་མེད་ས་མེད་ཅིག་མེད་པ་ཏེ་ལགས། ཏེ་བོད་ལུ་འབད་རུང་དེ་དང་འདྲ། ད་ཨ་ནི་འབདཝ་ད་འབྲུག་པ་བཀའ་བརྒྱུད་ཀྱི་བསྟན་པའི་གི་གཙོ་བོ་གདན་ས་བརྒྱུད་པ་ཡང་ང་བཅས་ར་ཨིན་པས། ད་ཨ་ནི་ང་བཅས་ཀྱི་ནང་ལུ་ཚང་ལ་མ་ནོར་བ་གཞི་ལམ་འབྲས་གསུམ་ལྟ་སྒོམ་སྤྱོད་གསུམ་ཏེ་ད་གར་ཐིག་དབྱངས་གསུམ་ད་ཕ་ཆོས་གདམས་ངག་སྡོང་པོ་གསུམ་བྲིས། བུ་ཆོས་གདམས་ངག་བུ་ཆོས་གར་ཐིག་དབྱངས་གསུམ་ལ་སོགས་པ་མ་ཉམས་པ་ཚང་ལ་མ་ནོར་བ་ཡོད་མི་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་རྐྱངམ་ཅིག་དང་དེའི་ནང་དེ་ཉིད་ལས་བརྒྱུད་འཛིན་གདན་རབས་བརྒྱུད་པའི་གི་བུ་སློབ་ངོ་མ་འདི་ཏེ་ང་བཅས་ར་ནཱ་སྤུངས་ཐིམ་གྲྭ་ཚང་ལྟེ་བ་གཉིས་ཀྱིས་གཙོས་པའི་དེ་ནང་ལུ་བཞུགས་པའི་གི་གཙོས་པའི་གི་ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་གྲྭ་ཚང་ནང་བཞུགས་མི་གི་ཏེ་གྲྭ་བུ་སློབ་འདི་ཚུ་གདན་ས་བརྒྱུད་པའི་གི་བརྒྱུད་འཛིན་ཨིན་པས་ལགས། དེ་ལས་བརྟེན་ཏེ་ཨ་ནི་གི་ཁུངས་འདི་ཚུ་ཅིག་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་ཨ་ཙི་ཙི་མི་བཏུབ་པས་མནོ་སྟེ་གིས་ད་ང་ལུ་གིས་འདི་གནམ་མེད་ས་མེད་རྒྱ་ཆེཝ་དང་སྤང་ཐོག་ག་ནི་ཡང་མི་ཤེས། ཨིན་རུང་ཡང་ཏེ་ཕར་དང་ཚུར་ལས་རྣམ་ཐར་འདི་ཚུ་བསྡུ་སྒྲུབ་འབད་དེ་གིས་སྦེ་ལགས། ཨ་ནི་སྦེ་འདུག་སྨ་རེ་ཟེར་ཏེ་ད་ཁྱེད་ལུ་ཨ་ཙི་རེ་ཏེ་ང་བཅས་ར་ས་བོན་རེ་བཏབ་བཞག་པ་ཅིན་ཏེ་ནཱ་ལས་ཕར་ཏེ་བསྟན་འཛིན་གྱི་སྐྱེས་ཆེན་གཞོན་ནུ་ད་རེས་ནངས་པ་ཐུགས་གསལ་དྲགས་རྣམ་དཔྱོད་དྲག་པོ་ལེ་ཤ་ཡོད། ཏེ་དེ་ཚུ་གིས་ཞིབ་འཚོལ་འབད་དེ་གིས་སྦེ་དེ་བ་ལྷག་སྦེ་ཏེ་མཛད་འོང་མནོ་བའི་རེ་བ་གིས་སྦེ་ཞུ་དོ་ཟེར་ཞུ་ནི། ལགས་སོ། ད་གདུང་འཛིན་ངག་དབང་གྲགས་པ་གི་ཤུལ་ལུ་ད་ཡོངས་འཛིན་ངག་གི་དབང་ཕྱུག་འདི་ཁོ་ར་སོ་སོ་སྦེ་བཤད་དགོ་པས་ལགས། ལགས་སོ། བཀའ་དྲིན་ཆེ།